ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེ་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་བདེ་སྲུང་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། བདེ་སྲུང་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་དི་ཨ་ར་བི་ཡ་ལུ་གཟིགས་སྐོར་གནང་བའི་གི་ཤུལ་ལུ་ཁ་ཙ་ཀུ་ཝེཊ་ལུ་གཟིགས་སྐོར་གནང་ཡོདཔ་ཨིན་པས། ཏེ་དེ་ཁར་མི་དབང་མངའ་ཞབས་མཆོག་གིས་བེ་ཨིན་ཕོ་བྲང་ནང་ལུ་སྦེ་ཀུ་ཝེཊ་གི་མི་དབང་རྒྱལཔོ་སིད་མི་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་རྒྱལ་སྲས་སིག་ས་བཱ་ཨལ་ཧེ་མེད་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་པས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ལོ་མཇུག་དུས་ཁམས་ཅིག་ལས་རྒྱལ་ཁབ་ནང་ལུ་ཤེས་ཡོན་ལྷབ་སྟེ་སྦེ་འོང་མི་འདི་ཚུ་ལོག་ལཱ་གཡོག་ནང་འཛུལ་ནི་འཇམ་ཏོག་ཏོ་སྦེ་བཟོ་ཐབས་ལུ་ཐབས་བྱུས་གཙོ་བོ་འདི་ཚུ་ངོས་འཛིན་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་དེ་ལྷན་ཚོགས་ཀྱིས་ཁ་ཙ་ཐིམ་ཕུག་ལུ་སྦེ་ཨོསི་ཊེ་ལི་ཡ་གི་གློག་བརྙན་གྲོགས་རམ་ཐོབ་མི་འདི་ཚུ་གི་དོན་ལས་གོ་བསྡུར་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ཡོདཔ་ཨིན་པས། ཏེ་ཞལ་འཛོམས་འདི་གིས་ལཱ་གཡོག་གི་ཞབས་ཏོག་བྱིན་ནི་ནང་ལུ་རྒྱབ་སྐྱོར་འབད་ནི་དང་སློབ་ཕྲུག་བགྲེསཔ་འདི་ཚུ་གི་བར་ན་ལུ་མཐུན་ལམ་བཟོ་ནི་དེ་ལས་རྒྱལ་ཁབ་གོང་འཕེལ་གྱི་དམིགས་ཡུལ་འདི་ཚུ་འགྲུབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། སྤྱི་ལོ་2021ལས་2023གྱི་སློབ་གཉེར་གྲོགས་རམ་ཐོབ་མི་ཚུ་གི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ནང་ལས་ངོ་ཚབ་ཚུ་གིས་ལོ་ལྔའི་འཆར་གཞི་13པའི་སྐོར་ལས་དང་ཞི་གཡོག་ལེགས་སྒྱུར་གྱི་སྐོར་ལས་གསལ་ཞུ་ཕུལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་མི་སྟོབས་གཙོ་འཛིན་འགོ་དཔོན་གྱིས་སླབ་མིའི་ནང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་ལོག་འོང་མི་ཚུ་ལུ་འགོ་ཁྲིདཔ་དང་གསར་གཏོད་དེ་ལས་རིག་རྩལ་འཛིན་སྐྱོང་ཚུ་ལུ་གཙོ་བོ་བཏོན་ནི་ཟེར་ཨིན་མས། དེ་དང་གཅིག་ཁར་ཞི་གཡོག་དང་ལས་འཛིན་དེ་ལས་སྒེར་སྡེ་ཚུ་ནང་ལས་མི་ངོམ་24གིས་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་བརྒྱུད་དེ་ཤེས་ཡོན་སྦྱང་ཚར་བའི་ཤུལ་ལོག་རྒྱལ་ཁབ་ནང་ལྷོད་ནུག། ཏེ་ཁོང་ཆ་ཁྱབ་ཀྱིས་རྩིས་དང་ཤེས་རིག་གློག་རིག་དང་གསར་གཏོད་དེ་ལས་དཔལ་འབྱོར་ནུས་ཤུགས་དང་ལྟ་བཤལ་ནང་མཁས་རིག་གི་ཤེས་ཡོན་སྦྱང་ཡོདཔ་ཨིན་མས། ང་གི་ཐད་ཁར་ལུ་ལྷོདཔ་ད་ལུ་ཨ་ནི་བཟུམ་གྱི་དཀའ་ངལ་དང་གདོང་ལེན་འདི་དང་འདི་ཟེར་མ་པ་ལས་མ་བྱུང་ཟེར་ཞུ་ནི། འདི་ཡང་ག་ཅི་སྦེ་ཨིན་ན་ཟེར་བ་ཅིན་ཏེ་གཞན་མི་གི་གཙུག་སྡེ་བཟུམ་སྦེ་མེན་པར་ང་བཅས་ཀྱི་ལས་སྡེ་ནང་ལུ་ཨིན་པ་ཅིན་འདི་གང་ཡང་ཆོས་ལྟ་བ་ནི་ལས་བརྟེན་ཏེ་གིས་སྦེ་གོ་སྐབས་ཐོབ་སྟེ་སྦེ་རང་མར་འགྱོ་བའི་མི་ངོམ་ཅིག་འབད་ནི་འདི་གིས་ལོག་སྟེ་ར་ནཱ་འོངམ་ད་ལུ་ཏེ་འདི་ཚུ་གི་དཀའ་ངལ་ག་ནི་ཡང་མ་བྱུང་ཟེར་ཞུ་ནི་ཨིན་ལགས། ཏེ་གཞན་མི་རིམ་གཉིས་ཏོག་ཙམ་འདི་ཚུ་ལུ་བྱུང་མི་གི་གནད་དོན་གྱི་ཐོག་ཁར་ལྷོདཔ་ད་ལུ་འདི་དཀའ་ངལ་མེན་པར་ངེའི་ཁ་ཐུག་ལས་འབད་བ་ཅིན་གོ་སྐབས་བཟུམ་ཅིག་སྦེ་བྱུངམ་མས་ཟེར་ལགས། ཏེ་ཤེས་ཡོན་སྦྱང་སྟེ་ལོག་འོང་མི་ཚུ་གིས་སླབ་མིའི་ནང་ཁོང་གིས་ཤེས་ཡོན་ལྷབ་ས་ལས་ཐོབ་མི་ཤེས་ཡོན་དང་རིག་རྩལ་ཚུ་ཁོང་རའི་ལཱ་འབད་སའི་ས་གོ་ནང་ཕན་ཐོགས་ཡོདཔ་སྦེ་ལག་ལེན་འཐབ་ནི་ལུ་ཁས་བླངས་འབད་ཡི་ཟེར་ཨིན་མས། ཨོསི་ཊེ་ལི་ཡ་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཨོསི་ཊེ་ལི་ཡ་ལུ་སློབ་གཉེར་གྲོགས་རམ་གྱི་ཤེས་ཡོན་ལས་རིམ་འདི་གིས་ཁོང་ཤེས་ཡོན་སྦྱང་མི་ཚུ་ཤེས་ཡོན་སྦྱང་སྟེ་ལོག་ཁོང་རའི་རྒྱལ་ཁབ་དང་ལུང་ཕྱོགས་ནང་ལས་དཔལ་འབྱོར་དང་མི་སྡེ་གོང་འཕེལ་གཏང་ནི་གི་དོན་ལུ་ཤེས་ཡོན་གྱི་རིག་རྩལ་དང་ཉམས་མྱོང་ཚུ་བྱིན་དོ་ཡོདཔ་ཨིན་མས། ཏེ་སློབ་གཉེར་གྲོགས་རམ་གྱི་ལས་རིམ་འདི་ཡང་འབྲུག་ལུ་རྒྱལ་སྤྱིའི་གོང་འཕེལ་གྲོགས་རམ་གྱི་འཆར་གཞི་ལས་རིམ་ཅིག་དང་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་རྩ་བརྟན་བཟོ་ནིའི་དོན་ལུ་ཨིན་མས། Australia and Bhutan have extremely warm and friendly ties, and that warmth was emblematic. ཨོསི་ཊེ་ལི་ཡ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ལེགས་ཤོམ་སྦེ་ཡོད། དེ་བཟུམ་སྦེ་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་གིས་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་མི་འདི་གིས་ང་བཅས་སེམས་དགའ་སྟེ་ཡོདཔ་མ་ཚད་ཨོསི་ཊེ་ལི་ཡ་ལུ་ཤེས་ཡོན་ལྷབ་མི་འབྲུག་མི་ཚུ་ཡང་གནམ་མེད་ས་མེད་སེམས་དགའ་ནུག། ང་བཅས་ཀྱི་ཁ་ཐུག་ལས་འབད་རུང་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་ནི་གི་གཙུག་ལག་སློབ་སྡེའི་ཐད་ཁར་སྒྲིང་སྒྲི་སྦེ་ཡོདཔ་ལས་ཤེས་ཡོན་སྦྱང་སྟེ་ལོག་འོང་མི་ཚུ་གིས་ཁོང་རའི་རྒྱལ་ཁབ་འདི་ཧེང་སྐལ་ར་གོང་འཕེལ་གྱི་འགྱུར་བ་ཚུ་བཟོ་ཚུགས་པའི་རེ་བ་ཨིན། Back to their country and make sure that Bhutan becomes even more prosperous in the future. ད་རུང་གཞུང་ཚབ་ཀྱིས་སླབ་མི་ནང་ཨོསི་ཊེ་ལི་ཡ་གཞུང་གིས་སློབ་གཉེར་གྲོགས་རམ་གྱི་གྱངས་ཁ་ཡར་སེང་འབད་ནི་གི་ཐབས་ལམ་ཚུ་བཏང་འོང་ཟེར་བཤད་ཅི། ཏེ་སྤྱི་ལོ་1966ནང་ལས་འགོ་བཙུགས་མི་སློབ་གཉེར་གྲོགས་རམ་གྱི་ལས་རིམ་འདི་གིས་འབྲུག་མི་སྟོང་ཕྲག་གཅིག་ལྷགཔ་ཅིག་ལུ་ཤེས་ཡོན་སྦྱང་ནིའི་གོ་སྐབས་ཐོབ་ནུག། ད་རུང་ལས་རིམ་འདི་གིས་ཨམ་སྲུ་དང་དབང་པོ་སྐྱོན་ཅན་ཚུ་གི་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། ཏེ་སློབ་གཉེར་གྲོགས་རམ་གྱི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་འདི་ཡང་ལོ་ལྟར་བཞིན་དུ་སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་ཚོད་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་མི་གི་མི་མང་སྐྱེལ་འདྲེན་བཱསི་དེ་ཚུ་ནང་ལུ་དེད་གཡོགཔ་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་སྡོད་མ་དགོ་པར་འགྱོ་ཚུགས་ནི་ཨིན་མས། ཏེ་དེ་འཕྲལ་ཁམས་ཅིག་ཁར་ལུ་བཱསི་གི་ཇོ་བདག་དེ་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ཞུ་བ་འབད་བའི་གི་ཤུལ་ལུ་ཐག་བཅད་ཡོདཔ་ཨིན་པས། ཏེ་བཱསི་གི་ཇོ་བདག་དེ་ཚུ་གིས་ལྷན་རྒྱས་གཞུང་ཚོགས་ལུ་ཞུ་བ་འབད་དགོ་པའི་གི་གནད་དོན་གཙོ་བོ་ར་འགྲུལ་པ་དེ་ཚུ་ལུ་སྟབས་མ་བདེཝ་ཐོན་མི་དང་ཟད་འགྲོ་ཐེབས་སྦེ་གནསཔ་མས་ཟེར་བཀོད་ནུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྱོ་མི་མི་མང་སྐྱེལ་འདྲེན་གྱི་བཱསི་ཚུ་ཕྱི་རུ་ཞག་ལམ་ཁར་སྡོད་དགོ་པའི་གསལ་བསྒྲགས་འབད་ཡོདཔ་ཨིན། ཨིན་རུང་བཱསི་གི་ཇོ་བདག་ལ་ལུ་ཅིག་གིས་གསལ་བསྒྲགས་འདི་བསྐྱར་ཞིབ་མཛད་གནང་དགོ་པའི་ལྷན་རྒྱས་གཞུང་ཚོགས་ལུ་ཞུ་བ་འབད་ནུག། ཏེ་བཱསི་གི་ཇོ་བདག་ཚུ་གིས་སླབ་མི་ནང་དེ་སྦེ་ལམ་ལུགས་བཟོ་མི་དེ་གིས་འགྲུལ་པ་ཚུ་ཞག་ལམ་ཁར་སྡོད་ནི་ལུ་སྟབས་བདེ་ཏོག་ཏོ་མེད་པའི་ཁར་ཟད་འགྲོ་ཐེབས་ནི་མས་ཟེར་བཤད་ཅི། མི་སེར་ལུ་སྟབས་མ་བདེཝ་སྦོམ་ཐོན་ནི་དེ་གིས་ཏེ་ང་བཅས་ཀྱིས་ཡར་ཀེ་བི་ནེཊ་ལུ་བཅའ་ཡི་ཟེར་ཞུ་ནི་ཨིན། ད་དོན་ཚན་གཉིས་ཡོད་ལགས། ད་དོན་ཚན་དང་པ་འདི་དམ་ཅིག་ལུ་ང་བཅས་ར་གི་ཕའི་ནེན་ཤཱལ་ཨིམ་པི་ལི་ཀེ་ཤཱན་ཟེར་སླབ་མས་པ་ལགས། ང་བཅས་ར་གི་བཱསི་ནང་ལུ་མང་ཤོས་ར་འགྲོ་འགྲུལ་པ་འདི་ང་བཅས་ར་གི་མི་ཉམ་ཆུང་ཨིན་ཟེར་ཞུ་ནི་ཨིན་ལགས། ཉིནམ་གཅིག་གི་ཟད་འགྲོ་འདི་བཏང་དགོ་མི་འདི་ཉིནམ་གཉིས་ཀྱི་ཟད་འགྲོ་བཏང་དགོ་པས་ལགས། ཏེ་དོན་ཚན་གཉིས་འདི་ང་བཅས་ར་གི་དུས་ཚོད་འཕྲོ་བརླག་འདུག་ལགས། ད་རུང་ཁོ་གིས་སླབ་མི་ནང་འཕྲལ་ཁམས་ཅིག་ཁར་ལྷན་ཁག་དང་གཅིག་ཁར་གྲོས་བསྟུན་འབད་མི་དེ་གིས་ཁག་ཆེ་ཏོག་ཏོ་ཅིག་ཨིནམ་མ་ཚད་མི་མང་ལུ་ཡང་ཕན་ཐོགས་ཟེར་ཨིན་མས། ང་བཅས་ར་དེད་གཡོགཔ་ཡང་གྷན་ཊ་8ལས་མངམ་བལྟཝ་ད་ལུ་འུ་སྡུག་ནི་ཐང་ཆད་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་ཉེན་ཁ་གིས་ང་བཅས་ར་གི་འགྲོ་འགྲུལ་པ་གཞན་ཚུ་ལུ་རྐྱེན་ངན་སྦོམ་ཐོན་འོང་མནོ་སྟེ་ཏེ་རོགས་ད་རིས་མར་སུ་ཅིང་མོཌ་ཟེར་སླབ་སྦེ་ཨ་ནི་དེད་གཡོགཔ་ཅིག་གིས་ཕར་ལས་ནཱ་གྷན་ཊ་8མ་ལྷོདཔ་ཚུན་ཚོད་བཏང་ཞིནམ་ལས་གྷན་ཊ་8ལས་ལྷག་ཞིནམ་ལས་འབད་བ་ཅིན་དེད་གཡོགཔ་སོ་སོ་གིས་བཏང་སྦེ་ཕར་ང་བཅས་ར་གི་སོ་སོའི་རྫོང་ཁག་ནང་ལུ་ང་བཅས་ལྷོད་ཚུགསཔ་ཟེར། ཏེ་ད་ལྟོ་ཨ་ནི་གུ་གཞི་བཞག་ཞིནམ་ལས་ང་བཅས་ཀྱིས་གནང་བ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ད་རེས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ལམ་དང་མི་མང་སྐྱེལ་འདྲེན་བཱསི་འགྱོ་མི་ཚུ་ལྟ་རྟོག་འབད་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ད་རུང་དབང་འཛིན་གྱིས་ལྷན་ཁག་ལུ་ཤར་དང་ནུབ་ཀྱི་གཞུང་ལམ་བདའ་སྟེ་འགྱོ་མི་མི་མང་སྐྱེལ་འདྲེན་བཱསི་ཚུ་ལྟ་རྟོག་དང་ཞིབ་དཔྱད་འབད་ནི་གི་དོན་ལུ་བུམ་ཐང་ནང་སྒོ་ལུ་རྒྱ་སྐྱེད་ཡིག་ཚང་གསརཔ་ཅིག་གཞི་བཙུགས་འབད་དགོ་པའི་ཞུ་བ་འབད་ནུག། ཏེ་ཧེ་མ་འབད་བ་ཅིན་བཱསི་ཚུ་ཞིབ་དཔྱད་འབད་ནི་གི་དོན་ལུ་ལྕམ་མཁར་ཚུན་ཀི་ལོ་མི་ཊར་18དེ་ཅིག་འགྱོ་དགོཔ་ཨིན་མས། དེ་བཟུམ་སྦེ་ཐིམ་ཕུག་དང་ཕུན་ཚོགས་གླིང་མོང་སྒར་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་ལུ་སྣུམ་འཁོར་ཞིབ་དཔྱད་འབད་མི་ཐེབས་དགོ་པའི་ཞུ་བ་ཡང་འབད་ནུག། ཏེ་ད་རེས་ནངས་པ་ཐིམ་ཕུག་དང་ཤར་ཕྱོགས་ཁ་ཐུག་གི་བར་ན་མི་མང་སྐྱེལ་འདྲེན་བཱསི་11དུས་ཡུན་ཆུ་ཚོད་8ལས་ལྷག་སྟེ་འགྱོ་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བསམ་མཁར་རྒེད་འོག་ཡར་ནང་རང་ས་གཡུས་ཁ་གི་མི་སེར་དེ་ཚུ་གིས་ཨ་ལན་ཅི་ལས་བརྟེན་ཏེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ལས་ཨ་ལན་ཅི་གི་ལཱ་དེ་ཧེ་མ་དང་ཕྱདཔ་ད་བརྩོན་ཤུགས་སྦོམ་སྦེ་ར་བསྐྱེད་དེ་འབད་དོ་ཡོདཔ་ཨིན་པས། ཏེ་ན་ཧིང་བཀྲ་ཤིས་སྒང་གི་རྒེད་འོག་དེ་ཚུ་གི་གྲས་ལས་ཨ་ལན་ཅི་མང་ཤོས་ར་བསམ་མཁར་རྒེད་འོག་ནང་ལས་བཏོན་ཡོདཔ་ད་དེ་མེ་ཊིག་ཊོན་5ལྷགཔ་ཅིག་གི་རྩིས་བཏོན་ཡོདཔ་ཨིན་པས། ཏེ་ད་རེས་རྒེད་འོག་དེ་ནང་ལུ་ཁྱིམ་གུང་པ་125དེ་ཅིག་གིས་ཨ་ལན་ཅི་གི་ལཱ་འབད་དོ་ཡོདཔ་ད་ཤུལ་ལས་གྱངས་ཁ་དེ་ད་རུང་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། མ་གཞི་ཡར་ནང་འབྲོང་གསེབ་གཡུས་ཚན་གྱི་སོ་ནམ་པ་ཚུ་གིས་ཨ་ལན་ཅི་འདི་ཧེ་མ་ལས་བཙུགས་ནི་ཡོད་རུང་ཆབ་ཚན་ཉུང་སུ་ཅིག་ཙམ་ཅིག་བཙུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཧེ་མའི་ལོ་གཉིས་དང་གསུམ་གྱི་རིང་ལུ་ཨ་ལན་ཅི་འདི་འོང་འབབ་ལེགས་ཤོམ་བཟོ་ཚུགས་པའི་མཐུན་རྐྱེན་ཅིག་ལུ་གྱུར་ཡོདཔ་ལས་མི་སེར་ཚུ་གིས་ཨ་ལན་ཅི་བཙུགས་ནི་ལུ་སྤྲོ་བ་ཐེབས་བསྐྱེད་དེ་འདུག། ཏེ་ད་རེས་སོ་ནམ་པ་ཚུ་ཨ་ལན་ཅི་བསྡུ་ནི་ལུ་དགའ་བའི་བསྒང་ར་ཨིན་མས། ཁོང་ཆ་ཁྱབ་ཀྱིས་ཨ་ལན་ཅི་འདི་མ་རུལ་བར་བཞག་ནི་གི་དོན་ལུ་ཐབ་ནང་མེ་ཕུ་ཞིནམ་ལས་འདི་གི་ཐོག་ཁར་དེ་བཞག་སྟེ་སྐམ་བཅུགཔ་ཨིན་མས། ཏེ་དེ་སྦེ་སྐམ་བཞག་དགོ་མི་འདི་ཡང་ཨ་ལན་ཅི་ཚུ་མེདཔ་མི་ཐོན་ནི་དང་ཟས་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ཨིན་མས། ཀེ་ཇི་50 60ཨ་ཐུར་ད་པྲ་ཏེན་ཚུགས་པ་ཨིན་ཞུ་ནི་ལགས། ཧེ་མ་འབད་བ་ཅིན་ང་གིས་ཨ་ལན་ཅི་ཀེ་ཇི་50 དང་60གི་བར་ན་བཙོངམ་ཨིན། ཏེ་ན་ཧིང་ལས་ང་གིས་ཨ་ལན་ཅི་ཚུ་དགེ་ལེགས་ཕུག་ལུ་བཙོང་པར་འབག་སྟེ་འོང་འབབ་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་ཅི། ཏེ་ང་ར་ལུ་ན་ཚ་ག་ནི་ཡང་མ་ཕོག་པ་ཅིན་ད་ལས་ཕར་འོང་འབབ་ས་ཡ་གཉིས་དེ་ཅིག་བཟོ་ནི་གི་རྩིས་རྐྱབ་དོ། ཅང་ཏེ་གི་འབུམ་ཁེ་གེ་ཁེ་གེ་མྱོང་པའི་ག་རེ་བ་དང་སྨོན་ལམ་རྐྱབ་ཨིན་ཞུ་ནི་ལགས། ང་བཅས་ཀྱིས་གེ་ཛ་བཙུགས་ནི་ཡོད་རུང་ནོར་སེམས་ཅན་ལུ་བྱིན་ནི་དང་འཕྲལ་འཕྲལ་སེམས་ཅན་གྱི་གནོད་པ་བཀལ་ཏེ་འོང་འབབ་དེ་ཅིག་ར་བཟོ་མི་ཚུགས་པས། ཨིན་རུང་ཨ་ལན་ཅི་གི་ལཱ་རྩ་འགེངས་འབད་བ་ཅིན་འོང་འབབ་ལེགས་ཤོམ་བཟོ་ནི་གོ་སྐབས་འདུག། ན་ཧིང་འབད་བ་ཅིན་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་སྟོང་ཕྲག་གཅིག་དེ་ཅིག་ཐོབ་དོ་ཡོདཔ་ད་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་འབུམ་གཅིག་ལས་ལྔ་གི་བར་ན་བཟོ་ཚུགས་ཏེ་འདུག། ཏེ་དུས་ཅི་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་སྟོང་ཕྲག་ཕྱེད་དང་གཉིས་རེ་ཐོབ་དོ་ཡོདཔ་ཨིན་མས། ད་གཙོ་བོ་རང་རི་ཚ་ལ་ཨ་ནི་ལས་ལ་ཡེ་རི་ག་ག་ཀ་ཀ། ཨ་ལན་ཅི་ལེགས་ཤོམ་སྦེ་འཚོ་ནིའི་དོན་ལུ་ཆུ་ལངམ་སྦེ་དགོ་པས། ཨིན་རུང་ང་སྡོད་སའི་ས་གོ་འདི་ནང་ཆུ་དཀོན་དྲགས་ཨིནམ་ལས་གཞུང་གིས་ཆུ་བཏོན་བྱིན་འོང་མནོ་བའི་རེ་བ་བསྐྱེད་དོ། ན་ག་ནི་གཞུང་གི་རྒྱབ་སྐྱོར་ཐུར་མ་དུ་མེ་ཨ་ནི་མིན་ཅ་ལ། ཨ་ཏེན་ག་རྒེད་འོག་པ་ཀི་བུ་རྒྱབ་སྐྱོར་གནང་ནི། རྒེད་འོག་བདག་སྐྱོང་གིས་ང་བཅས་ལུ་ཨ་ལན་ཅི་སྐམ་ནི་གི་འཕྲུལ་ཆས་ཅིག་གནང་བའི་རེ་བ་ཡོད། ཏེ་ཨ་ལན་ཅི་སྐམ་ནི་གི་དོན་ལུ་མི་གླ་ཁར་ལེན་དགོཔ་ལས་ཟད་འགྲོ་ཐེབས་འགྱོཝ་མས། ཨོ་ཅ་ལ་ལེ་པ་ག་ནམ་སི་མི་དེ་ལི་ཧེ་ན། ཏེ་ད་རེས་ཀྱི་རྩིས་ལོ་ནང་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་སྟོང་ཕྲག་80དེ་ཅིག་གནས་པའི་ཨ་ལན་ཅི་གི་སོན་སྟོང་ཕྲག་30དེ་ཅིག་མི་སེར་ཚུ་དང་གཅིག་ཁར་གོང་ཕྱེད་ཀ་འདྲན་འདྲ་བཏོན་ཏེ་བྱིན་ནུག། ཏེ་བསམ་མཁར་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་ཨ་ལན་ཅི་བཙུགས་མི་ཚུ་གི་དོན་ལས་ཆུ་བཏོན་ནིའི་དབྱེ་བ་འཆར་གཞི་མེད་རུང་ཤུལ་མའི་རྩིས་ལོ་ནང་མི་སེར་ཚུ་ལུ་ཨ་ལན་ཅི་སྐམ་ནི་གི་འཕྲུལ་ཆས་ཚུ་བྱིན་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལས་བང་ལ་དེཤ་གིས་བལ་པོ་ལས་གོལ་2-1སྦེ་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་ཁ་ཙ་གསོལ་ར་གི་ལས་རིམ་གྱི་སྐབས་ལུ་འབྲུག་པའི་སྡེ་ཚན་གྱིས་དྲང་བདེན་སྦེ་རྩིས་ཡོད་པའི་གི་རྟགས་མ་ཐོབ་ཡོདཔ་ཨིན་པས། ཏེ་དེ་བཟུམ་སྦེ་འབྲུག་པའི་གི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་འགྲན་བསྡུར་འདི་ནང་ལུ་གོལ་མཐོ་ཤོས་བཙུགས་མི་སྦེ་གསལ་བསྒྲགས་འབད་ཡོདཔ་ད་རྟགས་མ་ཡང་ཐོབ་ཡོདཔ་ཨིན་པས། ཏེ་དེ་མོ་གིས་ད་རེས་ཀྱི་རྩེད་འགྲན་ཁག་བཞི་ནང་ལུ་གོལ་བརྒྱད་དེ་ཅིག་བཙུགས་ཡོདཔ་ཨིན་པས། ད་རེས་མོ་གིས་མཱལ་དིབས་དང་གཅིག་ཁར་རྩེད་འགྲན་འབད་བའི་གི་སྐབས་ལུ་གོལ་ལྔ་བཙུགས་ཡོད་མི་དེ་ད་ལྟོ་ཚུན་ཚོད་ལུ་འབྲུག་ལས་རྒྱལ་སྤྱི་གི་རྩེད་འགྲན་ཁག་ནང་ལུ་གོལ་མཐོ་ཤོས་བཙུགས་མི་དེ་བདེ་སྐྱིད་ལྷ་འཛོམས་རྐྱངམ་ཅིག་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རང་ཟླ་བརྒྱད་པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་དགེ་སློང་ནང་འཛུལ་ནི་ཆོས་ཉན་ནི་དང་བཤད་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་འབྲེལ་བའི་གི་ལས་སྣ་སྒྲིག་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ས་དང་བ་དན་དབུས་པོ་ལ་གདོང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་མགྱོནམ་བཀོད་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་མིང་འབད་བ་ཅིན་ཨོ་རྒྱན་རྡོ་རྗེ་ཟེར་སླབ་ཨིན་ལགས། ད་ང་ར་གི་ལཱ་འབད་ས་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལུ་ཕྱག་ཞུ་དོ་ཟེར་ཞུ་ནི་ལགས། ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཧོངས་ལས་འབད་ཞིནམ་ད་ལས་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་ཚུ་ལུ་གཞི་བཞག་སྟེ་གིས་སྦེ་ཏེ་དོན་ཚན་བསྡོམས་ཀྱིས་ཁག་བདུན་ཡོད། དེ་ཚུ་དོན་ཚན་རེ་རེ་བཞིན་དུ་གིས་གསལ་ཞུ་སྟེ་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་སྐད་འགོ་དཔོན་ཚུ་གིས་སྦེ་གསལ་ཞུ་ཕུལ་འོང་ཟེར་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་མིང་གི་ཡིག་དེབ་ཀྱི་སྐོར་ལས་གསལ་ཞུ་ཕུལ་ནི་སྦེ་ཨིན་ལགས། ད་མིང་གི་ཡིག་དེབ་འདི་ཡང་ལོ་ངོ་དག་པ་ཅིག་གི་ཧེ་མ་རྫོང་ཁ་གི་མིང་གི་ཡི་གུ་གི་དེབ་འདི་ལུ་ཏེ་ད་ལ་ལུ་ཅིག་གིས་ཏེ་ལག་ལེན་ལུ་ཅིག་སྦེ་མེདཔ་སྦེ་ཏེ་ཨ་ནི་སྦེ་གནས་ཏེ་ཡོདཔ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ཡང་ཏེ་ད་ང་བཅས་ཀྱི་ཚིག་མཛོད་དང་མ་མཐུན་པའི་གི་ཡིག་དེབ། དཔེར་ན་མིང་གི་ཡི་གུ་གི་དེབ་ཀྱི་སྐབས་ལུ་ཏེ་ད་དུས་ད་ལྟ་བའི་ཡིག་དེབ་འབྲི་དགོ་ཟེར་མི་གི་ལས་སྡེ་རེ་རེ་གཉིས་གཉིས་རེ་འདུག་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁོང་ར་དང་གཅིག་ཁར་ཏེ་གོ་བསྡུར་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི་ལགས། ཏེ་ཞལ་འཛོམས་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་ཏེ་མཐའ་མཇུག་ལུ་ཉོགས་བཤད་ཅན་གྱི་ཡིག་དེབ་ཀྱི་རིགས་འདི་ཚུ་ཁྱེད་ཚུ་ནང་བཙུགས་ཏེ་གིས་སྦེ་ཏེ་གྲོས་ཆོད་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གྲོས་ཆོད་གྲུབ་སྟེ་ཡོད་མི་འདི་ཚུ་ག་དེ་སྦེ་གྲུབ་སྟེ་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ང་གིས་རེ་རེ་བཞིན་དུ་སྦེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ད་ལྟོ་ངེ་གི་དོན་ཚན་ནང་ལུ་དང་པ་མིང་གི་ཡིག་དེབ་ནང་ལུ་ཁག་བཞི་ལུ་སྦེ་དབྱེ་སྟེ་ཡོད་ལགས། ཏེ་དང་པ་ར་རྫོང་ཁ་གི་ཡིག་དེབ་ཀྱི་རྒྱབ་ཁུངས་ཀྱི་སྐོར་ལས་ཅིག་ཞུ་ནི། དེ་ལས་མིང་གི་ཡིག་དེབ་འདི་ལག་ལེན་ལུ་ཏེ་ག་དེ་སྦེ་ཡོདཔ་ཨིན་ན་ལོ་ངོ་དག་པ་ཅིག་གི་ཧེ་མ་ཨ་ནི་ཅིག་ཞུ་ནི། དེ་ལས་ཆོས་ཀྱི་མིང་གྲུབ་ཚུལ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་ཞུ་ནི། དེ་ལས་ང་བཅས་ལུ་ཏེ་རྒྱབ་རྟེན་གྱི་ཡིག་ཆ་ག་ཅི་ལུ་གཞི་བཞག་སྟེ་གིས་སྦེ་འབདཝ་ཨིན་ན་ཨ་ནི་ཅིག་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཡིག་དེབ་ཀྱི་རྒྱབ་ཁུངས་བཟུམ་ཅིག་ཨིན་པ་ཅིན་ཏེ་ད་ང་བཅས་ཀྱིས་གོ་བསྡུར་ཞལ་འཛོམས་མང་རབས་ཅིག་ཚོགས། ཁྱེད་ཚུ་ནང་ཞལ་འཛོམས་ཀྱི་གྲོས་གཞི་སྦེ་བཙུགས། གྲོས་གཞི་ག་དེ་སྦེ་གྲུབ་ཅི་གོ་ཟེར་བ་ཅིན་ཏེ་ད་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་ཡི་གུ་གི་དེབ་དང་སྦྱོར་བ་ཚུ་ལུ་གནས་དགོ་པས། ད་ཨ་ནི་སྦེ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ཏེ་དེ་སྦེ་ཆ་འཇོག་གྲུབ་མི་དེ་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་དང་པ་ང་བཅས་ཀྱི་རྫོང་ཁ་གི་ཡིག་དེབ་ཀྱི་གཞི་རྟེན་དང་གཞི་རྩ་འདི་ཏེ་ག་ཅི་ཨིན་ན་ཏེ་དེ་ལུ་གཞི་བཞག་སྟེ་ཨིན་པས་ཞུ་ནི་ལགས། ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་དེ་སྒང་གཞི་བཙུགས་འབད་བའི་ནམ་དུས་ལས་ཚུར་ར་ཏེ་རྫོང་ཁ་གི་ཡི་གུ་གི་དེབ་འདི་ཚུ་ཏེ་ག་ར་ཆོས་ཀྱི་ལུ་གཞི་བཞག་སྟེ་འབད་འོང་ནུག་པ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ཞིནམ་ལས་ང་བཅས་ཀྱི་ཚིག་མཛོད་ལོ་བརྡ་གཞུང་ལོ་ཟེར་མི་འདི་བརྡ་སྦྱོར་གྱི་རྣམ་གཞག་ག་ཅི་ར་ཨིན་དེ་འབད་ཞིནམ་ལས་འདི་ཚུ་ག་ར་གཞི་འདི་ཆོས་ཀྱི་ལུ་བཞག་སྟེ་གིས་སྦེ་ར་ཏེ་ཨ་ནེ་སྦེ་ར་གནས་ཏེ་ཡོད་པས་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དར་ཁྱབ་ཡང་ཨ་ནེ་སྦེ་ར་འགྱོ་སྟེ་ང་བཅས་ཀྱི་ཚིག་མཛོད་འདི་ཚུ་ནང་ཨ་ནེ་སྦེ་ར་ཡོད་ཞུ་ནི་ལགས། ཏེ་དེ་མེན་པའི་གི་མིང་ཚིག་གསར་བཟོ་འབད་དགོ་པའི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཆོས་ཀྱི་དང་འཁྲིལ་མ་དགོ་པར་ང་བཅས་ར་གི་སྲིད་བྱུས་ལམ་ལུགས་ཅིག་ཡོད་ལགས། ག་དེ་སྦེ་བཟོ་དགོཔ་ཨིན་ན་ད་ཨ་ནི་དང་འཁྲིལ་ཏེ་གིས་སྦེ་གཏན་འཁེལ་བཟོ་དོ་ཞུ་ནི་ལགས། དེ་ལས་གཅིག་འདི་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཐབས་ལམ། ཏེ་ང་བཅས་ཀྱི་ཐབས་ལམ་གྱི་ཡིག་ཆ་མང་རབས་ཅིག་ཡོད་ལགས། ང་བཅས་ཧེ་མ་ཧེ་མ་གི་ཡིག་ཆ་ཚུ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་འདི་ཚུ་ང་བཅས་དུས་མཐུན་བཟོ་ཡི་ར་ཏེ་གཞི་འདི་འདི་ཚུ་ལུ་བཞག་སྟེ་གིས་སྦེ་ར་འབད་དོ་ལགས། ད་ཨ་ནི་འབདཝ་ད་ལུ་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཐབས་ལམ་ཡིག་ཆ་འདི་ཚུ་ནང་ག་དེ་སྦེ་ཡོད་གོ་ཟེར་བ་ཅིན་ཏེ་རྫོང་ཁ་གི་ཡི་གུ་གི་དེབ་འདི་ཚུ་ཏེ་གཞི་རྟེན་འདི་ཆོས་ཀྱི་ལུ་ར་འབད་དགོ་པས། ཆོས་ཀྱི་ནང་མེད་པའི་གི་མིང་ཚིག་གསར་བཟོ་འབད་དགོ་པའི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་དུས་ད་ལྟ་བའི་གི་ཡིག་དེབ་ལག་ལེན་འཐབ་སྟེ་གིས་སྦེ་འབྲི་སྲོལ་ཡོད་ཞུ་ནི་ལགས། ཁྱེད་ཚུ་གི་ཞལ་འཛོམས་ནང་ལུ་གྲོས་ཆོད་འདི་ད་རྒྱབ་ཁུངས་ཨ་ནི་འདི་ཚུ་ལུ་གཞི་བཞག་སྟེ་གིས་སྦེ་ཚིག་མཛོད་ནང་ལུ་ག་དེ་སྦེ་ཡོདཔ་ཨིན་ན་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ག་དེ་སྦེ་ཡོདཔ་ཨིན་ན་ཨ་ནི་ལུ་གནས་དགོ་པའི་ཆ་འཇོག་གྲུབ་སྟེ་ཡོད་ཞུ་ནི། དེ་ལུ་བརྟེན་ཏེ་གིས་སྦེ་གོ་བརྡ་གི་ལས་རིམ་འདི་ཚུ་ཡང་ལེ་ཤ་ར་འགོ་འདྲེན་འཐབ་ཅི་ལགས། ཨིན་རུང་ཡང་ཏེ་དར་ཁྱབ་ཆེ་ཏོག་ཏོ་ཅིག་མ་འགྱོ་ཡི་མནོ་སྟེ་ད་ལྟོ་གི་ནང་འཁོད་ལུ་ཡང་ཏེ་ལ་ལུ་ཅིག་གིས་ཏེ་མགུ་འཐོམ་པའི་གི་གཞི་ལུ་འགྱུར་ཏེ་འདུག་མནོ་སྟེ་གིས་སྦེ་ཏེ་ད་རེས་ཏེ་ད་ལོགས་སུ་སྦེ་ད་ནི་དུས་ཐུང་གི་གསལ་ཞུ་གི་ལས་རིམ་བཟོ་མི་འདི་དེ་ལས་བརྟེན་ཏེ་ཨིན་ལགས། ད་སྐད་ཡིག་གི་གདོང་ལེན་འདི་ག་དེ་སྦེ་འདུག་གོ་ཟེར་བ་ཅིན་ང་བཅས་ར་སྐད་ཡིག་ལུ་གདོང་ལེན་འདི་འདུག་ར་འདུག་པ་ལགས། ཡི་གུ་གི་དེབ་དང་སྦྱོར་བ་ཨིན་ཏེ་འབད་ཟེར་ཅི་རུང་ད་ངག་ཤེས་ཁ་ལས་སླབ་ནི་ཨིན་ཏེ་འབད་ཟེར་ཅི་རུང་འདི་ཚུ་ལུ་ཏེ་མཁས་མཆོག་མང་རབས་ཅིག་ཐོན་ཏེ་གི་སྦེ་རང་རང་སོའི་ཁུངས་རང་རང་སོ་སྐྱེལ་མི་ལེ་ཤ་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་མ་འདྲཝ་སྦེ་ལག་ལེན་འཐབ་སྟེ་འོངམ་མས། ཏེ་ཨ་ནི་འདི་ཚུ་ལུ་ང་བཅས་ཀྱིས་འབད་ཐངས་ད་ཨ་ནི་སྦེ་འབད་དོ་ཟེར་ཞུ་ནི། ཏེ་ཉོགས་བཤད་ཅན་གྱི་ཡིག་དེབ་འདི་ཚུ་ཁྱད་ཚོགས་ནང་བཙུགས་ཁྱད་ཚོགས་ལུ་གྲོས་གཞི་གྲུབ་མི་འདི་གུ་གནས་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ཀྱི་སྐད་ཡིག་གི་སྲིད་བྱུས་ཀྱི་ཡིག་ཆ་འདི་ཚུ་འབད་བ་ཅིན་ད་ཨ་ནི་སྦེ་ཡོད་ལགས། ད་ཤེས་ཡོན་འདི་ཚུ་ལུ་བཞག་པས་ལགས་ང་བཅས་ཀྱིས། ཏེ་ད་ལ་ལུ་ཅིག་ཏེ་གནམ་ལོ་2000གི་ཧེ་མ་ལས་ར་བརྩམས་བརྩམས་མི་གི་ཐབས་ལམ་ཡིག་ཆ་འདི་ཚུ་ཡོད། ཏེ་ལ་ལུ་ཅིག་ཏེ་ང་བཅས་ལྷན་རྒྱས་གཞུང་ཚོགས་ལས་ཆ་འཇོག་གྲུབ་པའི་གི་ཐབས་ལམ་ཡིག་ཆ་འདི་ཚུ་ཡོད། ཨ་ནི་འདི་ཚུ་ནང་ཁ་གསལ་སྦེ་ཡོད། ཏེ་འདི་ཚུ་ང་བཅས་ཡོངས་འབྲེལ་འཆར་སྒོ་ནང་ཡོད། ཨ་ནཱ་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཨ་ནི་ཞུ་ནི་ལགས། ད་ད་ལྟོ་མིང་གི་ཡིག་དེབ་ཨང་གཉིས་པ་མིང་གི་ཡིག་དེབ་ལག་ལེན་ལུ་ག་དེ་སྦེ་འདུག་ག་ད་ཨ་ནི་ཅིག་མདོར་བསྡུས་ཅིག་ཞུ་བ་ཅིན་འདས་པའི་གི་ལོ་ཚུ་ནང་ལུ་ད་ལྟོ་དེ་སྦེ་མེན་ལགས། ཏེ་འདས་པའི་ལོ་ཚུ་ནང་ཨ་ནི་བཟུམ་སྦེ་འདུག་ལགས། རྫོང་ཁའི་ཚིག་མཛོད་ཟེར་མི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཚིག་མཛོད་ནང་ལས་ཕར་ཡོད་པའི་གི་ཡིག་དེབ་ཨིན། ལག་ལེན་གཞན་ཟེར་མི་འདི་དུས་ད་ལྟ་བ་གི་ཡིག་དེབ་འབྲི་དགོ་ཟེར་མི་གི་ལྟ་བ་འཛིན་མི་འདི་ཚུ་གིས་ལག་ལེན་ཨ་ནི་བཟུམ་སྦེ་འཐབ་སྟེ་ཡོད་ལགས། ལོ་ངོ་དག་པ་ཅིག་གི་ཧེ་མ། ཏེ་འདི་ཚུ་ཡང་ད་ང་གིས་དག་པ་ཅིག་ད་ཨ་ནི་སྦེ་ལྷག་སྟེ་སྦེ་ཕུལ་བ་ཅིན་དཔེར་ན་ཐོབ་ལམ་ཟེར་མི་གི་ཡི་གུ་གི་དེབ་འདི་དུས་འདས་པ་གི་ཡིག་དེབ་ཨིན་ལགས། འདི་ཚུ་ང་བཅས་ཚིག་མཛོད་ནང་ཨ་ནི་སྦེ་ཡོད། ཨིན་རུང་ད་ལྟ་བ་གི་ཡིག་དེབ་འབྲི་དགོ་ཟེར་མི་འདི་ཚུ་གིས་དུས་ད་ལྟ་བ་ཡིག་དེབ་བཟོ་བའི་སྒང་ལས་ཐོབ་ལམ་ཟེར་སྔོན་འཇུག་འ་ཅིག་ཐེབས་སྦེ་བཀལ་ད་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཏེ་ཚིག་མཛོད་འདི་ཚུ་དང་རྟགས་མ་མཐུན་པས་ཡ་ཟེར་ལགས། དཔེར་ན་དྲིན་ལན་ཟེར་མི་འདི་དུས་འདས་པ་གི་ཡིག་དེབ་ཨིན་ལགས། ང་བཅས་ཀྱི་ཚིག་མཛོད་ནང་ལུ། ཏེ་དུས་ད་ལྟ་བ་གི་ཡིག་དེབ་འབྲི་འགྱོ་ཅིག་འབད་བ་ཅིན་འ་འུ་ད་ར་བཏགས་གྲ་ཟེར་སྔོན་འཇུག་འ་ཅིག་ཐེབས་སྦེ་ད་ཨ་ནི་སྦེ་མ་འདྲཝ་ཨ་ནི་སྦེ་ཡ་ཟེར་ལགས། ཏེ་དེ་བཟུམ་སྦེ་དཔེར་ན་གསར་སྐྱེས་ཟེར་མི་འདི་ཚུ་ཡང་ང་བཅས་དུས་འདས་པ་ལས་གྲུབ་པའི་གི་ཡིག་དེབ་མས་ལགས། འདི་ཚུ་ཏེ་རོགས་ཧེ་མ་ལས་ཆོས་སྐད་ནང་ར་དེ་སྦེ་འདུག་པ་ལགས། གསར་སྐྱེས་ཟེར་མི་ཨ་ནི་ད་ལྟོ་ང་གིས་ནཱ་ལུ་གསལ་ཞུ་ཕུལ་མི་འདི་ཚུ་དུས་འདས་པ་གི་ཡིག་དེབ་སྦེ་ང་བཅས་ཀྱི་ཚིག་མཛོད་ནང་དེ་སྦེ་ར་ལག་ལེན་ཨ་ནི་སྦེ་ར་འཐབ་བཞིན་འདུག། ཨིན་དེ་འབད་ཟེར་ཅི་རུང་དུས་ད་ལྟ་བའི་ཡིག་དེབ་འབྲི་དགོ་ཟེར་མི་འདི་ཚུ་གིས་ཏེ་དུས་ད་ལྟ་བཟོ་བའི་སྒང་ལས་ད་ཨ་ནི་སྦེ་མ་འདྲཝ་ཨ་ནི་སྦེ་ཐོན་སྡོད་ད་པས་ལགས། ད་ང་གིས་ད་ལྟོ་ནཱ་ལུ་གསལ་ཞུ་ཕུལ་མི་འདི་དག་པ་ཅིག་ར་ཨིན་ལགས། ཨ་ནི་བཟུམ་སྦེ་ཡིག་དེབ་མ་འདྲཝ་ལེ་ཤ་སྦེ་ཐོན་ད་པས་ལགས། མིང་གི་སྐབས་ལུ་ཡིག་དེབ་འདི་དུས་ད་ལྟ་བ་བཟོ་ཐབས་འདྲཝ་ཅིག་འབད་བ་ཅིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་དུས་ད་ལྟ་བ་གི་ཡིག་དེབ་འདི་མིང་གི་སྐབས་ལུ་འབྲི་ཐབས་འདྲཝ་ཅིག་འབད་བ་ཅིན་དེ་ལས་ཏེ་ཡིག་དེབ་ག་ར་གྲུབ་འགྱོ་ནི་མས་ཟེར། ཏེ་ད་ཞལ་འཛོམས་ཁག་མང་རབས་ཅིག་ཚོགས་ཁོང་ར་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དེ་ལུ་ཞལ་འཆམ་བྱུང་སྟེ་གིས་སྦེ་ནཱ་ལས་ཕར་ཏེ་ང་བཅས་ཀྱི་རྫོང་ཁ་གི་ཚིག་མཛོད་ཀྱི་ཡིག་དེབ་ལུ་གནས་ནི་ཨིན་ཟེར་ཨ་ནི་སྦེ་ཆ་འཇོག་གྲུབ་སྟེ་ཡོད་ཟེར་ཞུ་ནི་ལགས། ད་ཨང་གསུམ་པ་ནང་ལུ་ཆོས་སྐད་ཀྱི་མིང་གྲུབ་ཚུལ། ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཡི་གུ་གི་དེབ་འདི་གཞི་བཞག་ས་ཆོས་སྐད་ལུ་ཨིན་ལགས། ཆོས་སྐད་ནང་ལུ་དུས་ད་ལྟ་བ་གི་ཡིག་དེབ་རྐྱངམ་ཅིག་ཨིན་ཟེར་མེད་པ་ལགས། མིང་གི་སྐབས་ལུ། ད་ག་དེ་སྦེ་ཡོད་གོ་ཟེར་བ་ཅིན་དཔེ་ཅིག་སྦེ་ཞུ་བ་ཅིན་དཔེར་ན་དུས་འདས་པ་ལས་གྲུབ་པའི་གི་ཡིག་དེབ་ཡོད་ལགས། སྐྱེས་སྐར་ལོ་དོན་གྲུབ་ལོ་བརྐྱངས་ཕྱག་ལོ་གྲུབ་ཐོབ་ལོ་ཟེར་མི་འདི་ཚུ་ཨ་ནི་དུས་འདས་པ་གི་ཡིག་དེབ་ཨིན་ལགས། ཏེ་འདི་ཚུ་དུས་ད་ལྟ་བ་བཟོ་ཐབས་འདྲཝ་ཅིག་འབད་བ་ཅིན་དེ་ལས་ཡིག་དེབ་ཚུ་ག་ར་ཏེ་ཚིག་མཛོད་འདི་ཚུ་རྟགས་མ་ཐོན་པའི་ཆོས་སྐད་རྟགས་མ་ཐོན་པའི་ཨ་ནི་སྦེ་འགྱོ་སྟེ་འོང་ལགས། དཔེར་ན་ང་ཅིག་ཞུ་བ་ཅིན་སྐྱེས་སྐར་ཟེར་མི་འདི་གུ་དུས་འདས་པ་གི་ཡིག་དེབ་མེན། འདི་དུས་ད་ལྟ་བ་གི་ཡིག་དེབ་སྦེ་བཟོ་དགོ་མིང་ཨིན་པས་ཟེར་བ་ཅིན་ས་ཀ་བཏགས་སྐ་ཀ་ཡ་བཏགས་སྐྱ་ཀ་འགྲེང་བུ་ཀེ་ས་ཀ་བཏགས་སྐ་ར་སྐར་ཟེར་བཞག་དགོ་པས་ལགས། ཨ་ནི་ག་ལས་རྗེས་འཇུག་ས་འདི་ག་ཏེ་མེདཔ་སྦེ་ཡར་སོ་ཡི། དེ་བཟུམ་སྦེ་དོན་གྲུབ་ཟེར་མི་འདི་ལུ་ཡང་དུས་འདས་པ་གི་ཡིག་དེབ་མེན། སྔོན་འཇུག་འ་འདི་མིན་འདུག་པ། ཏེ་དུས་ད་ལྟ་བ་གི་བཟོ་ལྟ་བ་ཅིན་སྔོན་འཇུག་འ་ཅིག་ཐེབས་བཙུགས་དགོ་ལགས། ད་ཨ་ནི་འབདཝ་ད་ག་ར་དཀྲུགས་འགྱོ་ནི་གི་ཉེན་ཡོད་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཁྱེད་ཚུ་གིས་ཡང་ཏེ་གྲོས་ཆོད་འདི་ཏེ་ང་བཅས་གུ་གནས་དགོ་ཆོས་སྐད་ལྟར་དུ་སྦེ་བཞག་དགོ་ཟེར་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་དུས་ད་ལྟ་བ་གི་ཡིག་དེབ་འདི་ཡང་མེདཔ་མེན་ལགས། མང་ཆེ་བ་འདི་མིང་གི་སྐབས་ལུ་དུས་ད་ལྟ་བ་གི་ཡིག་དེབ་སྦེ་ར་འདུག་པ་ལགས། ད་ལྟོ་དཔེར་ན་ནཱ་བཟུམ་ཅིག་འབད་དེ་འབད་ཟེར་ཅི་རུང་རྐྱེན་སེལ་སྐུར་འདེབས་གྲུབ་ཆེན་ཁ་གནོན་ཟེར་མི་འདི་ཚུ་དུས་ད་ལྟ་བ་གི་ཡིག་དེབ་ཨིན་ལགས། ཏེ་འདི་ཚུ་འདི་དུས་ད་ལྟ་བ་རང་འཇགས་སྦེ་ར་ཏེ་ཉོགས་བཤད་མེད་ཟེར་ཞུ་ནི་ལགས། དེ་ལས་མ་འོངས་པ་ལས་གྲུབ་པའི་གི་མིང་ཡང་གྱངས་ཁ་མེདཔ་སྦེ་ཡོད་ལགས། དཔེར་ན་ནཱ་དག་པ་ཅིག་ཞུ་བ་ཅིན་བཀའ་བསྒོ་བསྒྲུབ་བྱ་བརྐྱང་བསྐུམ་ཟེར་མི་འདི་ཚུ་ཨ་ནི་དུས་མ་འོངས་པ་གི་ཡིག་དེབ་ཨིན་ལགས། ཏེ་འདི་ཚུ་དུས་ད་ལྟ་བ་བཟོ་དགོ་པ་ཅིན་དེ་ལས་ཏེ་དཔེར་ན་བཀའ་བསྒོ་བཟུམ་ཅིག་ལུ་ཆ་བཞག་རུང་ཡང་སྔོན་འཇུག་བ་འདི་བཏོག་དགོ་དགོ་ནི་མས་ལགས། ད་ནཱ་ལུ་དུས་མ་འོངས་པ་ལུ་ག་དེ་སྦེ་འདུག། བའོ་ས་ཀ་བཏགས་སྒ་ན་རོ་བསྒོ་ཟེར་འདུག་པ་ལགས། བཀའ་བསྒོ་ཟེརཝ་ད་ལུ་ཨ་ནི་ད་ལྟ་བ་ལུ་བཟོ་བ་ཅིན་སྔོན་འཇུག་བ་འདི་བཏོག་དགོ་དགོ་ལགས། དེ་བཟུམ་སྦེ་ཏེ་ཨ་ནི་རིགས་བསྒྲེས་ཏེ་གིས་སྦེ་ཏེ་སྔོན་མ་གི་ཡིག་དེབ་དང་རྟགས་མ་མཐུན་པའི་ཨ་ནི་སྦེ་འགྱོཝ་ཨིན་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་དོན་ངོ་མ་ལུ་ང་གིས་ག་ཞུ་ནི་སྨོ་ཟེར་བ་ཅིན་ཏེ་མི་ད་ལྟོ་ང་གིས་གསལ་ཞུ་འདི་མིང་གི་ཡིག་དེབ་ཀྱི་སྐོར་ལས་ཨིན། མིང་གི་ཡིག་དེབ་འདི་ཏེ་འདི་ཚུ་ག་ར་ཏེ་དུས་ད་ལྟ་བ་གི་ཡིག་དེབ་ཟེར་མེན་པར་འབད་ཞིནམ་ད་ལས་ད་ལྟོ་ཚུན་ཚོད་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ཚིག་མཛོད་འདི་ཚུ་ནང་ག་དེ་སྦེ་ཏེ་ཡོདཔ་ཨིན་ན་སྨོ། དེ་ལུ་གཞི་བཞག་སྟེ་གིས་སྦེ་ལག་ལེན་འཐབ་དགོ་ཟེར་ཆ་འཇོག་གྲུབ་སྟེ་ཡོད། ཏེ་ཆ་འཇོག་གྲུབ་ཡོད་པའི་གི་ཏེ་ད་ང་བཅས་ཀྱི་ཞལ་འཛོམས་ཀྱི་གྲོས་ཆོད་ཏེ་མང་རབས་ཅིག་ཡོད་པའི་ནང་ལས་ང་གིས་ནཱ་ལུ་ཏེ་དག་པ་ཅིག་ནཱ་ལུ་གསལ་ཞུ་ཕུལ་འགྱོ་ཅིག་འབད་བ་ཅིན། ཁ་ཙ་ལས་ཨ་ནི་ཁྱེད་ཚུ་གི་ཞལ་འཛོམས་ཀྱི་གྲོས་ཆོད་འདི་ཚུ་ནང་ཡོད་ཟེར་ཞུ་ནི་ལགས། ཆ་འཇོག་ག་དེ་སྦེ་གྲུབ་གྲུབ་ཨིན་ན་ཁུངས་དང་དགོས་པ་ག་ཅི་ལས་བརྟེན་ཏེ་སྦེ་ཆ་འཇོག་གྲུབ་གྲུབ་ཨིན་ན། ཏེ་དེ་ལས་བརྟེན་ཏེ་གིས་སྦེ་ད་གཟིགས་མི་ག་ར་གིས་ང་བཅས་ར་ལྷག་པར་དུ་རྫོང་ཁ་ལག་ལེན་འཐབ་མི་ཚུ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ད་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། དེ་དང་འདྲཝ་སྦེ་རྫོང་ཁ་གི་ཡིག་དེབ་དང་འབྲེལ་བའི་གི་ སྟབས་མ་བདེཝ་ལག་ལེན་འཐབ་པའི་སྐབས་ལུ་ག་ཅི་ར་ཡོད་དེ་འབད་ཟེར་ཅི་རུང་ཐད་ཀར་དུ་ང་བཅས་ཚོད་འཛིན་དང་ཚོང་ཁང་གོང་འཕེལ་ལས་ཁུངས་ནང་གི་ཚོང་ཁང་གོང་འཕེལ་སྡེ་ཚན་དང་གཅིག་ཁར་ཏེ་འབྲེལ་བ་འཐབ་གནང་ཟེར་ག་ར་ལུ་གསོལ་འདེབས་སྦེ་ཞུ་ནི། ལགས་སོ་བཀའ་དྲིན་ཆེ་ལགས། ང་བཅས་འབྲུག་མི་ཡོངས་ཀྱི་བསོད་ནམས་སྤྱི་མཐུན་ལས་གྲུབ་པའི་གནམ་བསྐོས་ལྷ་ཡི་རིགས་སྲས་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཧེ་མ་ཆོས་སྲིད་གཉིས་ཀྱི་གཞུང་དབུ་འཛུགས་གནང་ཡོད་པའི་རྒྱལ་ས་ལྟེ་བ་འཕགས་མཆོག་སྤྱན་རས་གཟིགས་ཀྱི་ཞིང་ཁམས་དཔལ་བདེ་མཆོག་འཁོར་ལོ་སྡོམ་པའི་གནས་གཞུང་གྲྭ་ཚང་གི་འཕགས་པའི་དགེ་འདུན་འདུས་པའི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་མ་ཆེན་ལྷ་ཁང་ནང་ལས་བྱིན་ཅན་གྱི་དར་བཞེས་ནིའི་རྟེན་འབྲེལ་རྩིས་གནང་ནིའི་དོན་ལུ་རང་ལུགས་གནམ་ལོ་ས་ཕོ་བྱི་ལོ་ཟླ་དགུ་པའི་ཚེས་2། སྤྱི་ལོ་2008 ཟླ་10པའི་ཚེས་31ལུ་མི་དབང་མངའ་བདག་རིན་པོ་ཆེ་མཆོག་གླིང་དཀར་ནང་ལས་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་དང་གཞུང་གི་དཔོན་ཁག་ཚུ་གིས་གདན་འདྲེན་ཞུ་སྟེ་རྒྱལ་ས་ཐིམ་ཕུག་ལས་སྤུ་ན་ཁ་ལུ་ཆིབས་བསྒྱུར་གནང་ཡི། ཏེ་རྡོ་ཆུ་ལ་ཁ་ཕེབས་ད་བསྟན་རྒྱས་བློན་པོ་དང་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཡི། དེ་ལས་འབྲུག་དབང་རྒྱལ་ལྷ་ཁང་ནང་ལུ་གཞུང་གྲྭ་ཚང་གི་རྡོར་སློབ་དབུ་བཞུགས་ཐོག་བཀའ་སྲུང་སྤྱི་དང་དམིགས་བསལ་རྒྱལ་ཆེན་ཀུན་ཏུ་བཟང་པོའི་གསོལ་མཆོད་གནང་སར་མི་དབང་མངའ་བདག་རིན་པོ་ཆེ་གིས་ཉེར་གསོལ་དང་ཐུགས་སྨོན་གནང་ཡི། དེ་ལས་རྟེན་འབྲེལ་གྱི་གསོལ་ཇ་དྲངས་ཞིནམ་ལས་མི་དབང་མངའ་བདག་རིན་པོ་ཆེ་མཆོག་རྡོ་ཆུ་ལ་ལས་སྤུ་ན་ཁ་ལུ་ཆིབས་བསྒྱུར་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་སྤུ་ན་ཁ་ཀླད་ཀེ་ཐང་གི་སྦོ་ལོགས་ཁར་ཕེབས་ད་གཞུང་གྲྭ་ཚང་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་རྫོང་ནང་ལས་སེར་སྦྲེང་གི་ཐོག་ལས་ཕེབས་བསུ་ཞུ་ཡི། ཏེ་མོ་ཆུ་བ་ཟམ་གྱི་རྒྱལ་སྒོ་ཁར་ཕེབས་ད་ནང་སྲིད་བློན་པོ་གིས་གཙོས་པའི་གྲྭ་ཚང་དང་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཏེ་ཕེབས་བསུ་ཞུ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་རང་ལུགས་ཆིབས་གྲལ་གྱི་ཐོག་ལས་གླིང་དཀར་ནང་ལུ་གདན་འདྲེན་ཞུ་ཡི། ཏེ་ཆིབས་གྲལ་ཟེར་མི་འདི་སྔོན་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ལྷ་ཡུལ་33ལུ་བཞུགས་ཡོད་ས་ལས་ལོག་འཛམ་བུ་གླིང་ལུ་བྱོན་གནང་དགོ་པའི་གསོལཝ་བཏབ་སྟེ་འཛམ་གླིང་གི་གྲོང་ཁྱེར་སང་ཀ་ཤའི་ཚལ་ནང་བྱོནམ་ད་དེ་ཁའི་མི་ཚུ་དང་ལྷའི་དབང་པོ་བརྒྱ་བྱིན་ལ་སོགས་པ་གིས་བཅའ་སྒྲིག་རྒྱས་ཤིང་རྒྱས་པ་རྐྱབ་སྟེ་ཆིབས་གྲལ་བཅར་སྲོལ་བྱུང་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གླིང་ཀའི་སྒོ་འཆམ་རྫོང་ཁར་ཕེབས་ད་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གཉིས་ཀྱིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། དེ་ལས་གླིང་ཀ་གི་ནང་ལུ་མར་ཆག་གི་རྟེན་འབྲེལ་རྩིས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་དུས་སྟོན་རྟེན་འབྲེལ་ནང་འཛོམས་ཡོད་པའི་རྫོང་ཁག་གསུམ་གྱི་མི་སེར་དང་སློབ་ཕྲུག་ཚུ་ལུ་ཐང་བཟོ་གནང་བའི་ཉི་མའི་ལྟོ་ཁ་གནང་ས་ལུ་ཆིབས་བསྒྱུར་གནང་ཡི། དེ་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་འབྲུག་རྒྱལ་བཞི་པ་དེ་ལས་མི་དབང་རྒྱལ་ཡུམ་ལྷན་རྒྱས་དང་སྐུ་འཁོར་ཚུ་གིས་འཛོམས་ཏེ་ཡོད་པའི་མི་སེར་ཚུ་ལུ་ལྟོ་ཁ་གནང་ཡི། ཏེ་དུས་སྟོན་འདི་གི་སྐབས་ལུ་སྤུ་ན་ཁའི་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་མདའ་རྩེད་ཀྱི་ལས་རིམ་ནང་ལུ་ཡང་གྲལ་གཏོགས་གནང་ཡི། ཏེ་དེ་ཚེ་ཉིནམ་གཅིག་གི་མཛད་སྒོ་ཚུ་ལེགས་ཤོམ་སྦེ་མཇུག་བསྡུ་སྟེ་མི་དབང་མཆོག་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་གཞུང་གི་དཔོན་ཁག་ཚུ་གིས་ཕྱག་ཞུ་སྟེ་ལོག་གླིང་ཀ་ནང་ལུ་ཆིབས་བསྒྱུར་གནང་ཡི། མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་གྱི་རྟེན་འབྲེལ་ལུ་སྤུངས་ཐང་བདེ་བ་ཆེན་པོའི་མ་ཆེན་གྱི་ལྷ་ཁང་ནང་ལས་བྱིན་ཅན་གྱི་དར་བཞེས་ནིའི་མཛད་སྒོའི་རིམ་པ་ནང་ལུ་ད་རིས་རང་ལུགས་གནམ་ལོ་ས་ཕོ་བྱི་ལོ་ཟླ་9 པའི་ཚེས་3་སྤྱི་ལོ་2008་ཟླ་11 པའི་གི་ཚེས་1 གི་ཉིནམ་འདི་ང་བཅས་རའི་འབྲུག་རྒྱལ་ཁབ་ནང་འབངས་མི་སེར་ཡོངས་ལུ་དུས་སྟོན་ཁྱད་པར་ཅན་ཅིག་ཨིནམ་ལས་གཞུང་གྲྭ་ཚང་གི་ཆོས་ཕྱོགས་ཀྱི་ཁ་ཐུག་ལས་ཡང་མཛད་སྒོའི་རིམ་པ་ཚུ་བཅའ་སྒྲིག་རྒྱས་ཤིང་རྒྱས་པ་སྦེ་གནང་མི་ཁར་རྫོང་ཁག་བདག་སྐྱོང་དང་མི་སེར་གྱིས་ཡང་ལུས་ངག་ཡིད་གསུམ་གཅིག་སྒྲིལ་གྱི་སྒོ་ལས་དད་དམ་གཙང་མའི་གུས་འདུད་དང་བཅས་རྒྱལ་རབས་དང་ལྡན་པའི་གནས་ཁྱད་པར་ཅན་འདི་ཁར་རྫོང་ཕྱི་ནང་གཉིས་ལུ་མཛེས་རྒྱན་ཕུན་སུམ་ཚོགས་པའི་ཆོས་སྒྲིག་མ་བཏུབ་བཏུབ་སྦེ་བཀལ་ཡོདཔ་ལས་དུས་སྟོན་འདི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་སྐུ་བགྲེས་མི་དབང་རྒྱལ་ཡུམ་ལྷན་རྒྱས་དེ་ལས་མི་དབང་སྐུ་འཁོར་ཚུ་དང་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཆེ་མཐོའི་འགོ་དཔོན་ཚུ་གྲྭ་ཚང་དམངས་ཀྱི་སྐུ་ཚབ་བླ་སྤྲུལ་བླམ་གནས་བརྟན་ཚུ་དང་མགྲོན་བརྡ་གནང་ཡོད་པའི་སྐུ་མགྲོན་ཚུ་ག་ར་སྤུ་ན་ཁ་རྫོང་ནང་དུས་སྟོན་ཁྱད་པར་ཅན་དང་འབྲེལ་ཏེ་དབུ་རྩེ་གི་རྒྱབ་ཁར་མཇལ་ཁ་གནང་ཡོད་པའི་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ཡོད་སའི་རྡོ་གཅལ་ནང་ལུ་འཛོམས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གླིང་ཀ་ནང་ལས་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གདན་འདྲེན་ཞུ་སྟེ་རྫོང་ནང་ཆིབས་གྲལ་སྒྲིག་སྟེ་སྦེ་བྱོན་གནངམ་ད་གཞུང་གྲྭ་ཚང་གི་སློབ་དཔོན་དང་ནང་སྲིད་བློན་པོ་རྫོང་ཁག་བདག་སྐྱོང་དང་ཞི་གཡོགཔ་མི་སྡེའི་འགོ་ཁྲིདཔ་ཚུ་གིས་ལམ་གཡས་གཡོན་ལུ་གྱལ་རིམ་སྒྲིག་སྟེ་སྦེ་གུས་འདུད་ཞུ་ཡི། ཏེ་མི་དབང་མཆོག་རྫོང་གི་རྡོ་གཅལ་བར་མའི་ནང་ལུ་ཕེབསཔ་ད་ཁྲིམས་སྤྱི་བློན་པོ་རྒྱལ་ཡོངས་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་དང་ཆེ་མཐོའི་སྐུ་མགྲོན་ཚུ་གིས་ཕྱག་དབང་བཅར་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་མ་ཆེན་རྡོ་གཅལ་ནང་ལུ་ཕེབསཔ་ད་མི་དབང་འབྲུག་རྒྱལ་བཞི་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གཉིས་ཀྱིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། མ་ཆེན་རྡོ་གཅལ་ནང་ལུ་སྦེ་རྒྱལ་པོའི་མགྲོན་གཉེར་གྱིས་མར་ཆང་ཕུལ་ཡི། ཏེ་མར་ཆང་ཕུལ་མི་འདི་བདུད་རྩི་གསེར་སྐྱེམས་ཀྱི་མཆོད་པ་ཟེར་བྱ་བ་གལ་གནད་ཆེ་ཏོག་ཏོ་འགོ་བཙུགས་པའི་སྐབས་དང་པ་ར་མགྲོན་བཞི་ལུ་གསེར་སྐྱེམས་ཀྱི་མཆོད་པ་ཕུལ་ཏེ་ཕྲིན་ལས་བཅོལ་སྲོལ་ཡོདཔ་བཞིན་དུ་མཛད་སྒོའི་རྟེན་འབྲེལ་འདི་ལུ་བར་ཆད་མེད་པར་ལེགས་ཤོམ་བྱུང་ནི་དང་སྐུ་མགྲོན་གཙོ་བོ་ལུ་ལེགས་སྨོན་གྱི་མར་ཆང་རྟེན་འབྲེལ་རྩིས་མེད་དང་འབྲུག་པ་བཀའ་བརྒྱུད་ཀྱི་སྐྱེས་ཆེན་དམ་པ་ཚུ་གིས་ཕྲིན་ལས་བཞིའི་བྱ་བ་ག་ཅི་ར་བརྩམས་རུང་ལྷ་མགོན་ལ་སོགས་པའི་བཀའ་སྲུང་ཆོས་སྐྱོང་རྣམས་ཀྱིས་བསྐུལ་བའི་ལུང་བསྟན་དང་འཁྲིལ་ཏེ་མཛདཔ་ལས་བརྟེན་དང་པ་དཔལ་ལྡན་བླ་མ་རྣམས་ལུ་དང་གཉིས་པ་རྒྱུད་སྡེ་བཞིའི་ལྷ་ཚོགས་རྣམས་ལུ་གསུམ་པ་གནས་གསུམ་གྱི་དཔའ་བོ་དང་མཁའ་འགྲོ་མ་དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་རྣམས་ལུ་བཞི་པ་དཔལ་མགོན་མ་ཧཱ་ཀཱ་ལ་དང་རྣལ་འབྱོར་གྱི་དགྲ་ལྷ་གཙུག་ལག་ཁང་གི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལུ་ལྔ་པ་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་རྣམས་ལུ་ནང་གི་མཆོད་པའི་རྫས་སུ་མཆོད་པ་ཅིན་བརྩམས་པའི་བྱ་བ་ག་ར་བར་ཆད་མེད་པར་ལཱ་ག་ཅི་ར་འབད་རུང་ལྷུན་གྱིས་གྲུབ་པའི་རྟེན་འབྲེལ་ལུ་དམིགས་ཏེ་ཕྱག་མཆོད་ཕུལ་སྲོལ་ཡོདཔ་ཨིན། ཏེ་ཕྱག་མཆོད་ཀྱི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་མ་ཆེན་གྱི་ལྷ་ཁང་ནང་ལུ་བྱིན་ཅན་གྱི་དར་བཞེས་པར་བྱོན་གནང་ཡི། ཏེ་མི་དབང་རྒྱལ་ཡུམ་སྐུ་བགྲེས་དང་མི་དབང་རྒྱལ་ཡུམ་ལྷན་རྒྱས་མངའ་བདག་སྐུ་འཁོར་དང་ཆེ་མཐོའི་སྐུ་མགྲོན་ཚུ་ཀུན་རའི་ནང་ལུ་གསུང་ཆོས་གནང་ས་རང་སོའི་བཞུགས་གནས་ཁར་ལུ་བཞུགས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་འབྲུག་རྒྱལ་ཁབ་ཀྱི་རྒྱལ་རབས་ལྔ་པའི་གསེར་ཁྲི་གུ་བྱོན་པའི་བྱིན་ཅན་གྱི་དར་སྣ་ལྔ་བཞེས་ཚར་ཏེ་མ་ཆེན་གྱི་ལྷ་ཁང་ཕྱི་ཁར་ཕེབསཔ་ད་དེ་ཁ་ལས་ཆིབས་རྟའི་ཐོག་ལས་ཀུན་རའི་ནང་ལུ་གདན་འདྲེན་ཞུ་གནང་ཡི། དབང་མངའ་བདག་རིན་པོ་ཆེ་མཆོག་ཀུན་ར་ནང་ལུ་བདག་ཅག་གི་སྟོན་པ་ཟས་གཙང་སྲས་ཀྱི་སྐུ་རྟེན་གྱི་གདོང་ཁར་རྟེན་འབྲེལ་གྱི་གསེར་ཁྲི་གུ་ལུ་བཞུགས། གཡས་དང་གཡོན་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ། དེ་ལས་མི་དབང་སྐུ་འཁོར་བློན་ཆེན་དང་བློན་པོ་ཆེ་མཐོའི་སྐུ་མགྲོན་ཚུ་བཞུགས་པའི་དབུས་སུ་བཞུགས་གྲལ་ཕུན་སུམ་ཚོགས་པའི་རྟེན་འབྲེལ་བརྩིས་གནང་ཡི། དེ་ཡང་ཆོས་རྗེ་གཙང་པ་རྒྱ་རས་ཀྱིས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་གསུངས་གནང་ཡོདཔ་བཟུམ་སྦེ་བཟང་པོའི་ལཱ་ག་ཅི་ར་བརྩམ་རུང་གཟའ་སྐར་འཕྲོད་སྦྱོར་ལ་སོགས་པ་ཕུན་སུམ་ཚོགས་པའི་རྟེན་འབྲེལ་ལེགས་ཤོམ་སྦེ་བརྩི་བ་ཅིན་ཕུན་སུམ་ཚོགས་པའི་རྟེན་འབྲེལ་ལུ་བརྟེན་ཏེ་བརྩམས་པའི་བྱ་བ་ཐམས་ཅད་བར་ཆད་མེད་པར་ལེགས་ཤོམ་སྦེ་འགྲུབ་ཚུགས་པའི་དགོས་པ་ཡོདཔ་ལས་བརྟེན་ཕུན་སུམ་ཚོགས་པའི་རྟེན་འབྲེལ་བརྩི་དགོ་པའི་གི་ཁུངས་སྦོམ་ཡོདཔ་མ་ཚད་བཞུགས་གྲལ་ཟེར་མི་འདི་གཞུང་འབྲེལ་གྱི་རྟེན་འབྲེལ་ངོ་མ་ཨིནམ་ལས་བཞུགས་གྲལ་གྱི་རྫས་ཚུ་དྲངམ་ད་བདེ་གཤེགས་སྤྱི་མཆོད་ལས་འགོ་བཟུང་སྟེ་དཔལ་ལྡན་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་གྱི་འཁྲུངས་རབས་ཕུན་སུམ་ཚོགས་པའི་གསོལ་འདེབས་ལས་རིམ་པ་མཇུག་བཀྲ་ཤིས་པའི་སྨོན་ཚིག་ཚུན་ཚོད་ཡོདཔ་ལས་བཞུགས་གྲལ་ཕུན་སུམ་ཚོགས་པ་ཟེར་སླབ་དགོཔ་གསོལ་འདེབས་ཀྱི་ཚིག་འདི་ལས་བརྟེན་ཏེ་ཨིན་མས། ཏེ་དེ་གི་ཤུལ་ལས་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་གཙོས་པའི་བློན་པོ་དང་དྲག་པོའི་གུང་བློན་ཁྲིམས་སྲུང་གཙོ་འཛིན་མི་སེར་འཐུས་མི་ཚུ་གི་ཁ་ཐུག་ལས་མཎྜལ་སྐུ་གསུང་ཐུགས་ཡོན་ཏན་འཕྲིན་ལས་ཀྱི་རྟེན་ཚུ་ཕུལ་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྐུ་ཚེ་དབང་ཐང་དང་འཕྲིན་ལས་རྒྱས་པའི་རྟེན་རྫས་ཚུ་ཕུལ་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཚེ་ལྷ་རྣམ་གསུམ་གྱི་རྟེན་ཕུལ་གནང་ཡི། དེ་གི་ཤུལ་མ་མི་དབང་མངའ་བདག་རིན་པོ་ཆེ་ཡི་ལས་ལྔ་ལྷུན་གྱིས་གྲུབ་པའི་རྟེན་ལུ་རྒྱལ་བ་རིགས་ལྔའི་ཕྱག་མཚན་རྡོ་རྗེ་རིན་ཆེན་པདྨ་རལ་གྲི་འཁོར་ལོ་ཕུལ་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་པའི་གི་རྫས་བརྒྱད་མེ་ལོང་གི་ཝང་ཞོ་དུར་བ་བིལ་བ་དུང་དཀར་གཡས་འཁྱིལ་ལི་ཁྲི་ཡུངས་དཀར་ཚུ་ཕུལ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་ལུ་འཁོར་ལོ་སྒྱུར་བའི་རྒྱལ་སྲིད་སྣ་བདུན་འཁོར་ལོ་རིན་པོ་ཆེ་གླང་པོ་རིན་པོ་ཆེ་རྟ་མཆོག་རིན་པོ་ཆེ་ནོར་བུ་རིན་པོ་ཆེ་བཙུན་མོ་རིན་པོ་ཆེ་བློན་པོ་རིན་པོ་ཆེ་དམག་དཔོན་རིན་པོ་ཆེ་ཚུ་ཕུལ་ཡི། དེ་གི་རྟིང་མ་མི་དབང་མཆོག་ལུ་བཀྲ་ཤིས་པའི་གི་རྟགས་བརྒྱད་དཔལ་ཡབ་འཁོར་ལོ་པདྨ་རྒྱལ་མཚན་གདུགས་བུམ་པ་དུང་དཀར་གསེར་ཉ་ཚུ་ཕུལ་ཡི། ཏེ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་གསེར་ཁྲི་མངའ་གསོལ་ཞུ་བའི་རྟེན་འབྲེལ་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་ཁྲིད་མཛད་དེ་མགོན་པོ་ཚེ་དཔག་མེད་ཀྱི་གསུང་ཆོག་གནང་ཡོད་པའི་ཚེ་དཔག་མེད་ཀྱི་ལྷ་ཚོགས་ཀྱིས་བྱིན་གྱིས་བརླབས་པའི་ཚེ་རིལ་དང་འབྲང་རྒྱས་ཚེ་ཆང་དང་ཁྲུས་ཆུ་དྲངས་ཡི། ཏེ་ཀུན་ར་ནང་ལུ་བཀྲ་ཤིས་མངའ་གསོལ་གྱི་རྟེན་འབྲེལ་མཛད་རིམ་འདི་ཤིས་སྨོན་ལམ་གནང་སྟེ་སྦེ་གྲོལ་ཞིནམ་ལས་དང་པ་ར་སྐྱབས་རྗེ་རྗེ་མཁན་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་ཁྲི་དར་ཕུལ་གནང་ཡི། དང་ཁྲི་མངའ་གསོལ་གྱི་དུས་སྟོན་རྟེན་འབྲེལ་སྐབས་ལུ་སྤུ་ན་ཁ་རྫོང་ཁག་དང་དབང་འདུས་ཕོ་བྲང་མགར་ས་རྫོང་ཁག་གསུམ་གྱི་མི་སེར་དང་སློབ་ཕྲུག་ཚུ་གིས་རྫོང་གི་རྡོ་གཅལ་སྦུག་ལུ་ཐུགས་སྤྲོའི་ལས་རིམ་སྣ་ཚོགས་སྤྱན་འབུལ་ཞུ་ཡོད་ས་ལུ་ཡང་ལྷན་བཞུགས་གཟིགས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་རྒྱལ་རབས་ལྔ་པའི་གསེར་ཁྲི་གུ་བྱོན་པའི་མ་ཆེན་ལྷ་ཁང་ནང་ལས་བྱིན་ཅན་གྱི་དར་སྣ་ལྔ་བཞེས་ནི་དང་ཀུན་ར་ནང་ལུ་རྟེན་འབྲེལ་མཛད་སྒོ་ཚུ་རྒྱས་ཤིང་རྒྱས་པར་རྩིས་གནང་ཚར་ཏེ་མི་དབང་མངའ་བདག་རིན་པོ་ཆེ་མཆོག་མི་དབང་སྐུ་འཁོར་དང་བློན་ཆེན་བློན་པོ་ལྷན་རྒྱས་དེ་ལས་ཆེ་མཐོའི་སྐུ་མགྲོན་ཚུ་གིས་ཆིབས་གྲལ་བཅར་ཏེ་སྦེ་གླིང་དཀར་ནང་ལུ་བྱོན་གནང་ཡི། ཏེ་རང་ལུགས་གནམ་ལོ་ས་ཕོ་བྱི་ལོ་ཟླ་དགུ་པའི་ཚེས་4ལུ་འབྲུག་གི་རྒྱལ་པོ་མངའ་བདག་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་བརྒྱུད་འཛིན་གྱི་རྒྱལ་རབས་ལྔ་པའི་གསེར་ཁྲི་གུ་ལུ་བྱོན་པའི་མ་ཆེན་ལྷ་ཁང་ནང་ལས་བྱིན་ཅན་གྱི་དར་བཞེས་ནིའི་རྟེན་འབྲེལ་དང་དགའ་སྟོན་གྱི་མཛད་སྒོ་ཚུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་རྒྱས་ཤིང་རྒྱས་པར་རྩིས་གནང་སྟེ་ལོག་ཐིམ་ཕུག་ལུ་མ་བྱོན་པའི་ཧེ་མ་དང་པ་ར་སྤུ་ན་ཁ་རྫོང་གི་མགོན་ཁང་ནང་ལུ་བྱོན་གནང་ཡི། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་གིས་རྫོང་གི་རྡོ་གཅལ་ནང་གི་མཆོད་རྟེན་རྩ་བ་ཚུན་ཞབས་སྐྱེལ་ཞུ་ཡི། དེ་ལས་མོ་ཆུའི་བ་ཟམ་གྱི་བྱོན་ལམ་གཡས་གཡོན་ལུ་གཞུང་གྲྭ་ཚང་གི་དགེ་འདུན་ཚུ་གིས་ཕྱག་དབང་ཞུ་ཡི། དེ་ལས་བ་ཟམ་གྱི་རྒྱལ་སྒོ་རྩ་བར་ཕེབས་ད་མི་དབང་མཆོག་ལུ་གཞུང་གྲྭ་ཚང་གི་སློབ་དཔོན་དང་གཞུང་གི་དཔོན་ཁག་མི་སྡེའི་འགོ་ཁྲིདཔ་ཚུ་གིས་ཕྱག་དབང་ཞུ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་སྤུ་ན་ཁ་ལས་ཐིམ་ཕུག་ལུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ཕྱག་ཞུ་སྟེ་བྱོན་གནངམ་ད་ས་གནས་ཁག་སོ་སོ་ཚུ་ནང་སློབ་ཕྲུག་དང་མི་སེར་ཚུ་གིས་མར་ཆང་དང་མཆོད་འབུལ་གྱི་ཤོ་བསྒྲིགས་ཏེ་ བསང་གི་མཆོད་པ་ཕུལ་མི་ཚུ་དང་ཡང་མཇལ་འཕྲད་གནང་ཡི། ཏེ་དེ་བཟུམ་སྦེ་རྒྱལ་ས་ཐིམ་ཕུག་གི་གཞུང་ལམ་ཁ་ལུ་ཡང་སློབ་ཕྲུག་དང་མི་སེར་ཚུ་གིས་གྲལ་སྒྲིག་སྟེ་སྦེ་གུས་ཞབས་ཞུ་ཡི། ཏེ་མ་པ་འབྲུག་གི་བཞི་པ་སྐུ་ཚེ་ཞབས་པད་བརྟན་ནི་དང་ཏེ་རྒྱལ་ཁབ་ནང་ལུ་ཏེ་བདེ་སྐྱིད་ཀྱི་ཉིམ་ཤར་ནི་གི་ཏེ་སྨོན་ལམ་ལེགས་ཤོམ་སྦེ་བཏབ་ནུག་པ་ལགས། ཏེ་མི་དབང་མཆོག་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་འབྲུག་རྒྱལ་ལྔ་པའི་གསེར་ཁྲི་གུ་བྱོན་པའི་བྱིན་ཅན་གྱི་དར་སྣ་ལྔ་བཞེས་པའི་རྟེན་འབྲེལ་བརྩི་སྲུང་ཞུ་སྟེ་ལོག་རྒྱལ་ས་ཐིམ་ཕུག་ལུ་ཕྱག་ཕེབས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་འབྲུག་རྒྱལ་ལྔ་པའི་གསེར་ཁྲི་གུ་བྱོན་པའི་བྱིན་ཅན་གྱི་དར་སྣ་ལྔ་བཞེས་པའི་རྟེན་འབྲེལ་བརྩི་སྲུང་མཛད་དེ་ལོག་རྒྱལ་ས་ལྟེ་བ་ཐིམ་ཕུག་ལུ་གླིང་དཀར་གྱི་རྒྱལ་སྒོ་རྩ་བར་ཕེབས་ད་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། ཏེ་དེ་ཁ་ལས་མི་དབང་མཆོག་ཆིབས་གྲལ་བཅར་ཏེ་གདན་འདྲེན་ཞུ་སྟེ་གླིང་དཀར་ནང་ཕེབས་ད་རྒྱལ་པོའི་སྐུ་སྲུང་དམག་སྡེ་གིས་བརྩི་སྲུང་ཞུ་ཡི། དེ་ལས་དེ་ཁ་ལུ་མར་ཆ་གི་རྟེན་འབྲེལ་བརྩི་གནང་ཡི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཀུ་ཝེཊ་ལུ་ཀུ་ཝེཊ་གི་མི་དབང་རྒྱལཔོ་ཤེག་མི་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་མཇལ་འཕྲད་གནང་ནུག། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་མི་གི་མི་མང་སྐྱེལ་འདྲེན་བཱསི་འདི་ཚུ་ནང་ལུ་དེད་གཡོག་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་མ་སྡོད་པར་འགྱོ་ཆོག་ནི་མས། འབྲུག་པའི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་བལ་པོ་ལུ་སྦེ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་ནང་ལུ་གོལ་མཐོ་ཤོས་བཙུགས་མི་གི་རྟགས་མ་ཐོབ་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་ར་བི་ཡ་ལུ་གཟིགས་སྐོར་གནང་བར་བྱོན་པའི་གི་ཤུལ་ལུ་ཁ་ཙ་ཀུ་ཝེཊ་ལུ་གཟིགས་སྐོར་གནང་ཡོདཔ་ཨིན་པས། ཏེ་དེ་སྒང་མི་དབང་མངའ་ཞབས་མཆོག་གིས་བལ་ཡུལ་ཕོ་བྲང་ནང་ལུ་སྦེ་ཀུ་ཝེཊ་གི་མི་དབང་རྒྱལཔོ་ཤེག་མི་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་རྒྱལ་སྲས་ཤེག་ས་བཱ་ཨལ་ཧ་མེད་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་པས། འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་མདོ་ཆེན་གསརཔ་སོ་ན་མི་ཊ་ན་ཀ་གིས་སླབ་མི་ནང་ལུ་འབྲུག་ལུ་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་མི་མང་གི་མ་དངུལ་འཛིན་སྐྱོང་འཐབ་ནི་ནང་ལུ་རྒྱབ་སྐྱོར་ག་དེ་དྲག་རེ་འབད་འོང་ཟེར་བཤད་ཅི། ཏེ་མོ་གིས་ལོ་ངོ་25ལྷགཔ་ཅིག་གི་རིང་ལུ་ཨེ་ཤི་ཡན་གོང་འཕེལ་དངུལ་ཁང་ནང་ལུ་ལཱ་འབད་དེ་ཡོདཔ་ཨིན་པས། མོ་གིས་འབྲུག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གི་མདོ་ཆེན་སྦེ་མ་འབད་བའི་ཧེ་མ་ལའོ་རྒྱལ་ཁབ་ནང་ཨེ་ཤི་ཡ་གོང་འཕེལ་དངུལ་ཁང་གི་མདོ་ཆེན་སྦེ་ཕྱག་ཞུ་ནུག། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་མོ་གིས་འབྲུག་ལུ་འཕྲལ་ཁམས་ཅིག་ཁར་ཆ་འཇོག་གྲུབ་མི་སྤྱི་ལོ་2024ལས་2028ཚུན་གྱི་མཉམ་འབྲེལ་གྱི་ཐབས་ཇུས་འདི་འགོ་ཁྲིད་འབད་འོང་ཟེར་ཨིན་མས། ཐབས་ཇུས་འདི་ཡང་ལོ་ལྔའི་འཆར་གཞི་13པ་དང་འཁྲིལ་འབྲུག་རྒྱལ་ཁབ་འདི་ཡུན་བརྟན་དཔལ་འབྱོར་གོང་འཕེལ་བཏང་ནི་ལུ་གཙོ་རིམ་བཟོ་ནི་ཨིན་མས། To support the public finance management and in doing so also to enable the private sector. འབྲུག་ལུ་གནམ་གཤིས་འགྱུར་བ་ལས་བརྟེན་པའི་གནོད་སྐྱོན་ཚུ་མར་ཕབ་འབད་ནིའི་དོན་ལུ་གཞི་རྟེན་མཁོ་ཆས་དང་རིམ་ལུགས་ཚུ་བཟོ་ནི་གི་རྒྱབ་སྐྱོར་འབད་ནི་ཨིན། ད་རུང་མི་སྟོབས་གོང་འཕེལ་བཏང་ནི་དང་དེ་ནང་ལས་ཡང་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་ལུ་གྲོགས་རམ་འབད་ནི་ཨིན། Number three is the human capital development and particularly emphasizing the employment support for the youth. ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་རྒྱབ་སྐྱོར་གཙོ་བོ་ར་ནུས་ཤུགས་དང་སྐྱེལ་འདྲེན་ཁྲོམ་ཁའི་གཞི་རྟེན་མཁོ་ཆས་དང་འཐུང་ཆུ་གཙང་ཏོག་ཏོ་བཏོན་ནི་དེ་ལས་ཤེས་རིག་དང་སོ་ནམ་དེ་བཟུམ་སྦེ་རང་བཞིན་གྱི་མཐུན་རྐྱེན་དང་དངུལ་འབྲེལ་གྱི་ས་གོ་ཚུ་ནང་ཨིན་མས། ད་རུང་ད་རེས་ཀྱི་ཟླ་མཇུག་ཚུན་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་ཡུ་ཨེསི་ཌོ་ལར་ས་ཡ་360ལྷགཔ་ཅིག་གནས་པའི་ལས་འགུལ་15ལཱ་འབད་བའི་བསྒང་ར་འདུག། ཏེ་ཧེ་མའི་ལོ་40ལྷགཔ་ཅིག་གི་རིང་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་ཡུ་ཨེསི་ཌོ་ལར་ཐེར་འབུམ་1ལྷགཔ་ཅིག་སྐྱིན་འགྲུལ་དང་གནང་སྦྱིན་སྦེ་བྱིན་ནུག། ཨེ་ཤི་ཡ་གོང་འཕེལ་དངུལ་ཁང་འདི་སྤྱི་ལོ་1966ལུ་གཞི་བཙུགས་འབད་ཡོདཔ་ད་འབྲུག་རྒྱལ་ཁབ་འདི་དངུལ་ཁང་འདི་གི་འཐུས་མི་སྦེ་སྤྱི་ལོ་1982ལུ་ཟིན་ནུག། ཏེ་ད་རེས་དངུལ་ཁང་འདི་ནང་འཐུས་མི་རྒྱལ་ཁབ་69ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ཕྱི་རྒྱལ་ལུ་ཤེས་ཡོན་ལྷབ་འོང་མི་འདི་ཚུ་ ལཱ་གཡོག་ནང་འཛུལ་ནི་འཇམ་ཏོང་ཏོ་བཟོ་ཐབས་ལུ་ཐབས་བྱུས་གཙོ་བོ་འདི་ཚུ་ངོས་འཛིན་འབད་ནི་ཨིན་མས། ཏེ་དེ་ལྷན་ཚོགས་ཀྱིས་ཁ་ཙ་ཐིམ་ཕུག་ལུ་སྦེ་ཨོསི་ཊེ་ལི་ཡ་གི་གློག་བརྙན་གྲོགས་རམ་ཐོབ་མི་འདི་ཚུ་གི་དོན་ལས་གོ་བསྡུར་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ཡོདཔ་ཨིན་པས། ཏེ་ཞལ་འཛོམས་འདི་གིས་ལཱ་གཡོག་གི་ཞབས་ཏོག་བྱིན་ནི་ནང་ལུ་རྒྱབ་སྐྱོར་འབད་ནི་དང་སློབ་ཕྲུག་བགྲེསཔ་འདི་ཚུ་གི་བར་ན་ལུ་མཐུན་ལམ་བཟོ་ནི་དེ་ལས་རྒྱལ་ཁབ་ཀྱི་གོང་འཕེལ་གྱི་དམིགས་ཡུལ་འདི་ཚུ་འགྲུབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། སྤྱི་ལོ་2021ལས་2023གྱི་སློབ་གཉེར་གྲོགས་རམ་ཐོབ་མི་ཚུ་གི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ནང་ལས་ངོ་ཚབ་ཚུ་གིས་ལོ་ལྔའི་འཆར་གཞི་13པའི་སྐོར་ལས་དང་ཞི་གཡོག་ལེགས་བསྒྱུར་གྱི་སྐོར་ལས་གསལ་ཞུ་ཕུལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་མི་སྟོབས་གཙོ་འཛིན་འགོ་དཔོན་གྱིས་སླབ་མིའི་ནང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་ལོ་གོང་མི་ཚུ་ལུ་འགོ་ཁྲིདཔ་དང་གསར་གཏོད་དེ་ལས་རིག་རྩལ་འཛིན་སྐྱོང་ཚུ་ལུ་གཙོ་བོ་བཏོན་ནི་ཟེར་ཨིན་མས། དེ་དང་གཅིག་ཁར་ཞི་གཡོག་དང་ལས་འཛིན་དེ་ལས་སྒེར་སྡེ་ཚུ་ནང་ལས་མི་ངོམ་24གིས་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་བརྒྱུད་དེ་ཤེས་ཡོན་སྦྱང་ཚར་བའི་ཤུལ་ལོག་རྒྱལ་ཁབ་ནང་ལྷོད་ནུག། ཏེ་ཁོང་ཆ་ཁྱབ་ཀྱིས་རྩིས་དང་ཤེས་རིག་གློག་རིག་དང་གསར་གཏོད་དེ་ལས་དཔལ་འབྱོར་ནུས་ཤུགས་དང་ལྟ་བཤལ་ནང་མཁས་རིག་གི་ཤེས་ཡོན་སྦྱང་ཡོདཔ་ཨིན་མས། ང་གི་ཐད་ཁར་ལུ་ལྷོདཔ་ད་ལུ་ནི་བཟུམ་གྱི་དཀའ་ངལ་དང་གདོང་ལེན་འདི་དང་འདི་ཟེར་མ་པ་ལས་མ་བྱུང་ཟེར་ཞུ་ནི། འདི་ཡང་ག་ཅི་སྦེ་ཨིན་ན་ཟེར་བ་ཅིན་ཏེ་གཞན་མི་གི་གཙུག་སྡེ་བཟུམ་སྦེ་མེན་པར་ང་བཅས་ཀྱི་ལས་སྡེ་ནང་ལུ་ཨིན་པ་ཅིན་འདི་ག་ཡང་ཆོས་ལྟ་བ་ནི་ལས་བརྟེན་ཏེ་གིས་སྦེ་གོ་སྐབས་ཐོབ་སྟེ་སྦེ་རང་མར་འགྱོ་བའི་མི་ངོམ་ཅིག་འབད་ནི་འདི་གིས་ལོག་སྟེ་ར་ནཱ་འོངམ་ད་ལུ་ཏེ་འདི་ཚུ་གི་དཀའ་ངལ་ག་ནི་ཡང་མ་བྱུང་ཟེར་ཞུ་ནི་ཨིན་ལགས། ཏེ་གཞན་མི་རིམ་གཉིས་ཏོག་ཙ་འདི་ཚུ་ལུ་བྱུང་མི་གི་གནད་དོན་གྱི་ཐོག་ཁར་ལྷོདཔ་ད་ལུ་འདི་དཀའ་ངལ་མེན་པར་ངེའི་ཁ་ཐུག་ལས་འབད་བ་ཅིན་གོ་སྐབས་བཟུམ་ཅིག་སྦེ་བྱུངམ་མས་ཟེར་ལགས། ཏེ་ཤེས་ཡོན་སྦྱང་སྟེ་ལོ་གོང་མི་ཚུ་གིས་སླབ་མིའི་ནང་ཁོང་གིས་ཤེས་ཡོན་ལྷབ་ས་ལས་ཐོབ་མི་ཤེས་ཡོན་དང་རིག་རྩལ་ཚུ་ཁོང་རའི་ལཱ་འབད་སའི་ས་གོ་ནང་ཕན་ཐོགས་ཡོདཔ་སྦེ་ལག་ལེན་འཐབ་ནི་ལུ་ཁས་བླངས་འབད་ཡི་ཟེར་ཨིན་མས། ཨོསི་ཊེ་ལི་ཡ་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཨོསི་ཊེ་ལི་ཡ་ལུ་སློབ་གཉེར་གྲོགས་རམ་གྱི་ཤེས་ཡོན་ལས་རིམ་འདི་གིས་ཁོང་ཤེས་ཡོན་སྦྱང་མི་ཚུ་ཤེས་ཡོན་སྦྱང་སྟེ་ལོག་ཁོང་རའི་རྒྱལ་ཁབ་དང་ལུང་ཕྱོགས་ནང་ལས་དཔལ་འབྱོར་དང་མི་སྡེ་གོང་འཕེལ་གཏང་ནི་གི་དོན་ལུ་ཤེས་ཡོན་གྱི་རིག་རྩལ་དང་ཉམས་མྱོང་ཚུ་བྱིན་དོ་ཡོདཔ་ཨིན་མས། ཏེ་སློབ་གཉེར་གྲོགས་རམ་གྱི་ལས་རིམ་འདི་ཡང་འབྲུག་ལུ་རྒྱལ་སྤྱིའི་གོང་འཕེལ་གྲོགས་རམ་གྱི་འཆར་གཞི་ལས་རིམ་ཅིག་དང་རྒྱལ་ཁབ་གཉིས་ཀྱི་བར་ན་དོན་བྱེད་ཀྱི་མཐུན་ལམ་རྩ་བརྟན་བཟོ་ནིའི་དོན་ལུ་ཨིན་མས། Australia and Bhutan have extremely warm and friendly ties, and that warmth was emblematic. ཨོསི་ཊེ་ལི་ཡ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ལེགས་ཤོམ་སྦེ་ཡོད། དེ་བཟུམ་སྦེ་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་གིས་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་མི་འདི་གིས་ང་བཅས་སེམས་དགའ་སྟེ་ཡོདཔ་མ་ཚད་ཨོསི་ཊེ་ལི་ཡ་ལུ་ཤེས་ཡོན་ལྷབ་མི་འབྲུག་མི་ཚུ་ཡང་གནམ་མེད་ས་མེད་སེམས་དགའ་ནུག། ང་བཅས་ཀྱི་ཁ་ཐུག་ལས་འབད་རུང་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་ནི་གི་གཙུག་ལག་སློབ་སྡེའི་ཐད་ཁར་སྒྲིང་སྒྲི་སྦེ་ཡོདཔ་ལས་ཤེས་ཡོན་སྦྱང་སྟེ་ལོ་གོང་མི་ཚུ་གིས་ཁོང་རའི་རྒྱལ་ཁབ་འདི་ཧེང་སྐལ་ར་གོང་འཕེལ་གྱི་འགྱུར་བ་ཚུ་བཟོ་ཚུགས་པའི་རེ་བ་ཨིན། Back to their country and make sure that Bhutan becomes even more prosperous in the future. ད་རུང་གཞུང་ཚབ་ཀྱིས་སླབ་མིའི་ནང་ཨོསི་ཊེ་ལི་ཡ་གཞུང་གིས་སློབ་གཉེར་གྲོགས་རམ་གྱི་གྱངས་ཁ་ཡར་སེང་འབད་ནི་གི་ཐབས་ལམ་ཚུ་བཏང་འོང་ཟེར་བཤད་ཅི། ཏེ་སྤྱི་ལོ་1960གྲངས་ནང་ལས་འགོ་བཙུགས་མི་སློབ་གཉེར་གྲོགས་རམ་གྱི་ལས་རིམ་འདི་གིས་འབྲུག་མི་སྟོང་ཕྲག་གཅིག་ལྷགཔ་ཅིག་ལུ་ཤེས་ཡོན་སྦྱང་ནིའི་གོ་སྐབས་ཐོབ་ནུག། ད་རུང་ལས་རིམ་འདི་གིས་ཨམ་སྲུ་དང་དབང་པོ་སྐྱོན་ཅན་ཚུ་གི་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། ཏེ་སློབ་གཉེར་གྲོགས་རམ་གྱི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་འདི་ཡང་ལོ་ལྟར་བཞིན་དུ་སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་ཚོད་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་གི་མི་མང་སྐྱེལ་འདྲེན་བཱསི་འདི་ཚུ་ནང་ལུ་དེད་གཡོགཔ་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་སྡོད་མ་དགོ་པར་འགྱོ་ཚུགས་ནི་མས། ཏེ་དེ་འཕྲལ་ཁམས་ཅིག་ཁར་ལུ་བཱསི་གི་ཇོ་བདག་འདི་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ཞུ་བ་འབད་བའི་གི་ཤུལ་ལུ་ཐག་བཅད་ཡོདཔ་ཨིན་པས། ཏེ་བཱསི་གི་ཇོ་བདག་འདི་ཚུ་གིས་ལྷན་རྒྱས་གཞུང་ཚོགས་ལུ་ཞུ་བ་འབད་དགོ་པའི་གི་གནད་དོན་གཙོ་བོ་ར་འགྲུལ་པ་འདི་ཚུ་ལུ་སྟབས་མ་བདེཝ་ཐོན་ཡོད་མི་དང་ཟད་འགྲོ་ཐེབས་ནི་མས་ཟེར་བཀོད་ཡོདཔ་ཨིན་པས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྱོ་མི་མི་མང་སྐྱེལ་འདྲེན་གྱི་བཱསི་ཚུ་ཕྱི་རུ་ཞག་ལམ་ཁར་སྡོད་དགོ་པའི་གསལ་བསྒྲགས་འབད་ཡོདཔ་ཨིན། ཨིན་རུང་བཱསི་གི་ཇོ་བདག་ལ་ལུ་ཅིག་གིས་གསལ་བསྒྲགས་འདི་བསྐྱར་ཞིབ་མཛད་གནང་དགོ་པའི་ལྷན་རྒྱས་གཞུང་ཚོགས་ལུ་ཞུ་བ་འབད་ནུག། ཏེ་བཱསི་གི་ཇོ་བདག་ཚུ་གིས་སླབ་མིའི་ནང་དེ་སྦེ་ལམ་ལུགས་བཟོ་མི་དེ་གིས་འགྲུལ་པ་ཚུ་ཞག་ལམ་ཁར་སྡོད་ནི་ལུ་སྟབས་བདེ་ཏོག་ཏོ་མེད་པའི་ཁར་ཟད་འགྲོ་ཐེབས་ནི་མས་ཟེར་བཤད་ཅི། མི་སེར་ལུ་སྟབས་མ་བདེཝ་སྦོམ་ཐོན་ནི་དེ་གིས་ཏེ་ང་བཅས་ཀྱིས་ཡར་ཀེ་བི་ནེཊ་ལུ་བཅར་ཡི་ཟེར་ཞུ་ནི་ཨིན། ད་དོན་ཚན་གཉིས་ཡོད་ལགས། ད་དོན་ཚན་དང་པ་འདི་དམ་ཅིག་ལུ་ང་བཅས་ར་གི་ཕའི་ནེན་ཤཱལ་ཨིམ་པི་ལི་ཀེ་ཤཱན་ཟེར་སླབ་མས་པ་ལགས། ང་བཅས་ར་གི་བཱསི་ནང་ལུ་མང་ཤོས་ར་འགྲོ་འགྲུལ་པ་འདི་ང་བཅས་ར་གི་མི་ཉམ་ཆུང་ཨིན་ཟེར་ཞུ་ནི་ཨིན་ལགས། ཉིནམ་གཅིག་གི་ཟད་འགྲོ་འདི་བཏང་དགོ་མི་འདི་ཉིནམ་གཉིས་ཀྱི་ཟད་འགྲོ་བཏང་དགོ་པས་ལགས། ཏེ་དོན་ཚན་གཉིས་འདི་ང་བཅས་ར་གི་དུས་ཚོད་འཕྲོ་བརླག་འདུག་ལགས། ད་ ད་རུང་ཁོ་གིས་སླབ་མིའི་ནང་འཕྲལ་ཁམས་ཅིག་ཁར་ལྷན་ཁག་དང་གཅིག་ཁར་འགྲོ་དོན་འབད་མི་དེ་གིས་ཁག་ཆེ་ཏོག་ཏོ་ཅིག་ཨིནམ་མ་ཚད་མི་མང་ལུ་ཡང་ཕན་ཐོགས་ཟེར་ཨིན་མས། ང་བཅས་ར་དེ་ཡོདཔ་ཡང་གན་ཊ་བརྒྱད་བརྒྱད་ལས་མངམ་བལྟཝ་ད་ལུ་འུ་སྡུག་ནི་ཐང་ཆད་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་ཉེན་ཁ་གིས་ང་བཅས་ར་གི་འགྲོ་འགྲུལ་པ་གཞན་ཚུ་ལུ་རྐྱེན་ངན་སྦོམ་ཐོན་འོང་མནོ་སྟེ་ཏེ་རོགས་ད་རིས་མར་སུ་ཅིང་མོར་ཟེར་སླབ་སྦེ་ཨ་ནི་དེ་ཡོདཔ་ཅིག་གིས་ཕར་ལས་ནཱ་གན་ཊ་བརྒྱད་མ་ལྷོདཔ་ཚུན་ཚོད་བཏང་ཞིནམ་ལས་གན་ཊ་བརྒྱད་ལས་ལྷག་ཞིནམ་ལས་འབད་བ་ཅིན་དེ་ཡོདཔ་སོ་སོ་གིས་བཏང་སྦེ་ཕར་ང་བཅས་ར་གི་སོ་སོའི་རྫོང་ཁག་ནང་ལུ་ང་བཅས་ལྷོད་ཚུགསཔ་ཟེར། ཏེ་ད་ལྟོ་ཨ་ནི་གུ་གཞི་བཞག་ཞིནམ་ལས་ང་བཅས་ཀྱིས་གནང་བ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ད་རེས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ལམ་དང་མི་མང་སྐྱེལ་འདྲེན་བཱས་འགྱོ་མི་ཚུ་ལྟ་རྟོག་འབད་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ད་རུང་དབང་འཛིན་གྱིས་ལྷན་ཁག་ལུ་ཤར་དང་ནུབ་ཀྱི་གཞུང་ལམ་བདའ་སྟེ་འགྱོ་མི་མི་མང་སྐྱེལ་འདྲེན་བཱས་ཚུ་ལྟ་རྟོག་དང་ཞིབ་དཔྱད་འབད་ནི་གི་དོན་ལུ་བུམ་ཐང་ནང་སྒོ་ལུ་རྒྱ་སྐྱེད་ཡིག་ཚང་གསརཔ་ཅིག་གཞི་བཙུགས་འབད་དགོ་པའི་ཞུ་བ་འབད་ནུག། ཏེ་ཧེ་མ་འབད་བ་ཅིན་བཱས་ཚུ་ཞིབ་དཔྱད་འབད་ནི་གི་དོན་ལུ་ལྕམ་མཁར་ཚུན་ཀི་ལོ་མི་ཊར་18་དེ་ཅིག་འགྱོ་དགོཔ་ཨིན་མས། དེ་བཟུམ་སྦེ་ཐིམ་ཕུག་དང་ཕུན་ཚོགས་གླིང་མོང་སྒར་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་ལུ་སྣུམ་འཁོར་ཞིབ་དཔྱད་འབད་མི་ཐོབ་དགོ་པའི་ཞུ་བ་ཡང་འབད་ནུག། ཏེ་ད་རེས་ནངས་པ་ཐིམ་ཕུག་དང་ཤར་ཕྱོགས་ཁ་ཐུག་གི་བར་ན་མི་མང་སྐྱེལ་འདྲེན་བཱས་11་དུས་ཡུན་ཆུ་ཚོད་8་ལས་ལྷག་སྟེ་འགྱོ་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དུས་ཅི་ལ་ཡ་ལུ་རྒྱལ་འཛིན་ལ་ཁ་གི་དུས་སྟོན་བརྩི་སྲུང་འབད་ས་ལུ་ལ་གོང་གསུམ་གྱི་མི་སེར་དེ་ཚུ་གིས་ཁོང་རའི་གི་ཐོན་སྐྱེད་དེ་ཚུ་སྒམ་མ་བཏུབ་བཏུབ་སྦེ་རྐྱབ་སྟེ་གསོལ་སྟོན་འབད་ཡོདཔ་ལས་གོང་ཡང་ལེགས་ཤོམ་སྦེ་ཐོབ་ཚུགས་ཏེ་འབད་འདུག། ཏེ་དུས་སྟོན་འདི་ལུ་བརྟེན་ཏེ་སྦེ་ལ་གོང་གསུམ་ལས་ཐོན་པའི་གི་ཐོན་སྐྱེད་དེ་ཚུ་ཡར་དྲག་བཏང་སྟེ་སྦེ་ཚོང་འབྲེལ་གྱི་གོ་སྐབས་བཟོ་སྟེ་མི་སེར་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་པས། སྤ་རོ་དྲག་སྐྱེད་ལ་ནོར་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་སྒོ་ནོར་དང་མི་སྡེ་ཐོན་སྐྱེད་ཚུ་ཨ་ནི་གུར་དེ་ནང་གསོལ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་ཐོན་སྐྱེད་ཚུ་དུས་སྟོན་གྱི་ཉིནམ་དང་པའི་ནང་ར་བཙོང་ཚར་ཏེ་འདུག། ཁོང་གི་ཐོན་སྐྱེད་ཚུ་ཡང་གཡག་ཤ་གི་ཨེ་ཟེ་དང་གཡག་ཤ་སྐམ་དེ་ལས་ཞོ་ཁལ་བདུན་འབག་འོང་ཡོདཔ་ཨིན་མས། ཚོགས་སྡེ་དེ་གི་འཐུས་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱི་ཐོན་སྐྱེད་ཚུ་ཡར་དྲག་བཏང་ནིའི་དོན་ལུ་སྒམ་ལེགས་ཤོམ་སྦེ་རྐྱབ་ཡོདཔ་མ་ཚད་ཐོན་སྐྱེད་ཀྱི་སྐོར་ལས་བརྡ་དོན་ཚུ་ཡང་ཧིང་སངས་ས་སྦེ་བྲིས་ཏེ་ཡོད་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱི་ཐོན་སྐྱེད་ཚུ་ལས་འོང་འབབ་དངུལ་ཀྲམ་30000་དེ་ཅིག་ཐོབ་ཡོདཔ་སྦེ་བཤད་ཅི། སྔོན་མ་དང་ད་རེས་ཀྱི་ཁྱད་པར་འདི་འདུག་ལགས། ཏེ་ང་བཅས་མི་སེར་གྱིས་མང་ཤོས་ར་རོགས་མ་ང་བཅས་ར་གི་ཅ་ལ་འདི་ཚུ་འདི་བཙོང་ཚུགས་ག་མ་ཚུགས་ག་འདི་ཕྱི་ཁ་གི་ང་བཅས་ར་བཟོ་བཞག་ཤིག་ཤིག། དེ་ལས་ལེགས་ཤོམ་སྦེ་པུ་ར་རྐྱབ། ཏེ་ལེགས་ཤོམ་སྦེ་བསྡམས་སྦེ་ནཱ་འགྲེམས་སྟོན་འབདཝ་ད་འདི་ཁྱད་པར་འདུག་ལགས། ཏེ་ང་བཅས་ཁ་ཙ་འབད་བ་ཅིན་ཏེ་ཁ་ཙ་ཉིན་མ་ཆུ་ཚོད་3-4་དེ་ཅིག་ཁ་ལས་ར་ང་བཅས་ཀྱི་ནཱ་ལས་ནཱ་འོང་མི་ཅ་ལ་འདི་བཙོང་ཚར་ཡི་ལགས། ཏེ་ཚོགས་སྡེ་འདི་བཟུམ་སྦེ་ར་གཞན་མི་ལ་ཁ་མཐོ་སའི་མི་སེར་ཚུ་གིས་ཡང་ཁོང་རའི་ཐོན་སྐྱེད་ཚུ་སྒམ་ལེགས་ཤོམ་སྦེ་རྐྱབ་སྟེ་གསོལ་སྟོན་འབད་ཡོདཔ་ཨིན་མས། བཟོ་ཐུལ་ལས་འབད་བ་ཅིན་ཀེ་ཇི་20་ལྷགཔ་ཅིག་བཙོང་ཟེར་ལགས། ཏེ་གཡག་ཤ་འབད་བ་ཅིན་ཀེ་ཇི་10་ཅིག་བཙོང་ཡི་ལགས། ཏེ་ང་བཅས་ཨ་ནི་ཡར་གྱི་མེ་རག་ས་སྟེང་འདི་ད་ལྟོ་ཚུན་ཚོད་ང་བཅས་ཆོ་ག་འདི་གནམ་མེད་ས་མེད་མ་བཟོ་ལགས། ཨ་ནི་ཚར་གཅིག་ང་བཅས་གཡུས་ཁ་ལས་ཏེ་བཟོ་མི་འདི་གནམ་མེད་ས་མེད་ཅིག་མིན་འདུག་ལགས། ཏེ་བཟོ་མ་ཚུགསཔ་འདི་ག་ནི་ཡང་མེད་ལགས། ང་བཅས་ཨ་ཙི་ཅིག་ཏེ་ཕར་དང་ཚུར་ད་རེས་ནངས་པ་གི་ཏེ་རྒྱལ་ཁབ་ཡར་རྒྱས་འགྱོ་བའི་གི་འགྱུར་བ་དང་བསྟུན་ཏེ་སྦེ་ཁོང་འདི་ཚུ་ཨ་ཙི་བཟོ་སྦེ་ཚོང་སྒྱུར་འཐབ་ནི་གི་གོ་སྐབས་ཅིག་མེད་པ་ལགས། ཨ་ནི་བཟོ་སྦེ་འབག་འོང་ཡི་ལགས། ཨ་ནི་འདི་ག་ར་བཟོ་སྦེ་རང་བཙོང་ཚུགས་ཅི་ཟེར་ཞུ་ནི་ལགས། སྔོན་མ་འབདཝ་ད་ཅིག་འབད་བ་ཅིན་ཁོང་ར་རོགས་རང་རང་སོ་སོའི་གི་ལུང་པ་གི་ལུགས་སྲོལ་སྦེ་ཏེ་གཡག་ནང་ང་བཅས་ར་གཡག་ནང་ལས་ཐོནམ་ཅིག་ཏེ་ཁོང་ར་གི་གཡག་འཚོ་སའི་གི་ས་གོ་ནང་ལུ་རྒྱ་ནང་ལས་སྦེ་བཟོ་ཞིནམ་སྦེ་ཏེ་ཨ་ཙི་ཙི་གཙང་སྦྲ་དང་ལྡན་ཏོག་ཏོ་སྦེ་མེདཔ་སྦེ། ད་དེ་རེ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཨ་ནི་འདི་ཚུ་ག་ར་ཏེ་ང་བཅས་ར་གི་ཕུཌ་གྲེཌ་པ་ལཱསི་ཊིཀ་འདི་ཚུ་ནང་ལུ་ཨིན་ཏེ་འབད་རུང་དེ་བཟུམ་མའི་སྤོ་ཏོ་འདི་ཚུ་འབད་དེ་འབད་ཞུ་རུང་དེ་ལས་དེ་བཟུམ་མའི་ཐོན་སྐྱེད་ག་ར་གཙང་སྦྲ་གི་ཐོག་ལས་ཚོང་འབྲེལ་འཐབ་རུང་འཐབ་བཏུབ་པའི་གི་སྤུས་ཚད་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ལ་གོང་གསུམ་གྱི་མི་སེར་ཚུ་གིས་སླབ་མིའི་ནང་དུས་སྟོན་འདི་ལས་བརྟེན་ཁོང་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་བཤད་ཅི། ཏེ་ལོ་ལྟར་བཞིན་དུས་སྟོན་འདི་ཁར་རྫོང་ཁག་10་དེ་ཅིག་གི་ལ་གོང་གསུམ་གྱི་མི་སེར་ཚུ་གིས་གྲལ་ཁར་གཏོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་ལྕང་ང་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བསམ་མཁར་རྒེད་འོག་གི་ནང་བྲང་ས་གཡུས་ཁ་གི་མི་སེར་དེ་ཚུ་གིས་ཨ་ལན་ཅི་ལས་བརྟེན་ཏེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ལས་ཨ་ལན་ཅི་གི་ལཱ་འདི་ཧེ་མ་དང་ཕྱདཔ་ད་བརྩོན་ཤུགས་བསྐྱེད་དེ་ར་འབད་དོ་ཡོདཔ་ཨིན་མས། ཏེ་ན་ཧིང་བཀྲ་ཤིས་སྒང་རྫོང་ཁག་གི་རྒེད་འོག་དེ་ཚུ་གི་གྲས་ལས་ཨ་ལན་ཅི་མང་ཤོས་ར་བསམ་མཁར་རྒེད་འོག་ནང་ལས་བཏོན་ཡོདཔ་ད་དེ་མེ་ཊིག་ཊོན་5་ལྷགཔ་ཅིག་གི་རྩིས་ཨིན་མས། ཏེ་ད་རེས་རྒེད་འོག་འདི་ནང་ལུ་ཁྱིམ་གུང་པ་125དེ་ཅིག་གིས་ཨ་ལན་ཅི་གི་ལཱ་འབད་དོ་ཡོདཔ་ད་ཤུལ་ལས་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། མ་གཞི་ཡར་ནང་འབྲོང་གསེབ་གཡུས་ཚན་གྱི་སོ་ནམ་པ་ཚུ་གིས་ཨ་ལན་ཅི་འདི་ཧེ་མ་ལས་བཙུགས་ནི་ཡོད་རུང་ཆབ་ཚད་ཉུང་སུ་ཅིག་ཙམ་ཅིག་བཙུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཧེ་མའི་ལོ་གཉིས་དང་གསུམ་གྱི་རིང་ལུ་ཨ་ལན་ཅི་འདི་འོང་འབབ་ལེགས་ཤོམ་བཟོ་ཚུགས་པའི་མཐུན་རྐྱེན་ཅིག་ལུ་གྱུར་ཡོདཔ་ལས་མི་སེར་ཚུ་གིས་ཨ་ལན་ཅི་བཙུགས་ནི་ལུ་སྤྲོ་བ་ཐེབས་བསྐྱེད་དེ་འདུག། ཏེ་ད་རེས་སོ་ནམ་པ་ཚུ་ཨ་ལན་ཅི་བསྡུ་ནི་ལུ་དགའ་བའི་སྒང་ར་ཨིན་མས། ཁོང་ཆ་ཁྱབ་ཀྱིས་ཨ་ལན་ཅི་འདི་མ་རུལ་བར་བཞག་ནི་གི་དོན་ལུ་ཐབ་ནང་མེ་ཕུ་ཞིནམ་ལས་འདི་གི་ཐོག་ཁར་དེ་བཞག་སྟེ་སྐམ་བཅུགཔ་ཨིན་མས། ཏེ་དེ་སྦེ་སྐམ་བཞག་དགོ་མི་འདི་ཡང་ཨ་ལན་ཅི་ཚུ་མེདཔ་མི་ཐོན་ནི་དང་ཟས་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ཨིན་མས། ཀེ་ཇི་50 60ཨ་ཐུར་ད་པྲ་ཏེན་ཚུགས་པ་ཨ་ནི་ཞུ་ལེ་ལགས། ཧེ་མ་འབད་བ་ཅིན་ང་གིས་ཨ་ལན་ཅི་ཀེ་ཇི་50དང་60གི་བར་ན་བཙོངམ་ཨིན། ཏེ་ན་ཧིང་ལས་ང་གིས་ཨ་ལན་ཅི་ཚུ་དགེ་ལེགས་ཕུག་ལུ་བཙོང་པར་འབག་སྟེ་འོང་འབབ་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་ཅི། ཏེ་ང་ར་ལུ་ན་ཚ་ག་ནི་ཡང་མ་ཕོག་པ་ཅིན་ད་ལས་ཕར་འོང་འབབ་ས་ཡ་གཉིས་དེ་ཅིག་བཟོ་ནི་གི་རྩིས་རྐྱབ་དོ། ཅང་ཏེན་ག་འབུམ་ཁེ་གེ་ཁེ་གེ་ཉུང་པི་ག་རེ་བ་དང་སྨོན་ལམ་ཅ་ཨ་ནི་ཞུ་ཅ་ལགས། ང་བཅས་ཀྱིས་གེ་ཛ་བཙུགས་ནི་ཡོད་རུང་ནོར་སེམས་ཅན་ལུ་བྱིན་ནི་དང་འཕྲལ་འཕྲལ་སེམས་ཅན་གྱི་གནོད་པ་བཀལ་ཏེ་འོང་འབབ་དེ་ཅིག་ར་བཟོ་མི་ཚུགས་པས། ཨིན་རུང་ཨ་ལན་ཅི་གི་ལཱ་རྩ་འགེངས་འབད་བ་ཅིན་འོང་འབབ་ལེགས་ཤོམ་བཟོ་ནི་གོ་སྐབས་འདུག། ན་ཧིང་འབད་བ་ཅིན་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་1000དེ་ཅིག་ཐོབ་དོ་ཡོདཔ་ད་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་འབུམ་གཅིག་ལས་ལྔ་གི་བར་ན་བཟོ་ཚུགས་ཏེ་འདུག། ཏེ་དུས་ཅི་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་2000རེ་ཐོབ་དོ་ཡོདཔ་ཨིན་མས། ད་གཙོ་བོ་རང་རི་ཚ་ལ་ཨ་ནི་ཞུ་ལེ་ལགས། ཨ་ལན་ཅི་ལེགས་ཤོམ་སྦེ་འཚོ་ནིའི་དོན་ལུ་ཆུ་ལངམ་སྦེ་དགོ་པས། ཨིན་རུང་ང་སྡོད་སའི་ས་གོ་འདི་ནང་ཆུ་དཀོན་དྲགས་ཨིནམ་ལས་གཞུང་གིས་ཆུ་བཏོན་བྱིན་འོང་མནོ་བའི་རེ་བ་བསྐྱེད་དོ། ཨ་ནཱ་ག་ནི་གཞུང་གིས་རྒྱབ་སྐྱོར་མ་བཏུབ་མས་ཨ་ནི་མེན་ཅ་ལགས། ཨ་ཏེན་ག་རྒེད་འོག་པ་གིས་རྒྱབ་སྐྱོར་གནང་ནི། རྒེད་འོག་བདག་སྐྱོང་གིས་ང་བཅས་ལུ་ཨ་ལན་ཅི་སྐམ་ནི་གི་འཕྲུལ་ཆས་ཅིག་གནང་བའི་རེ་བ་ཡོད། ཏེ་ཨ་ལན་ཅི་སྐམ་ནི་གི་དོན་ལུ་མི་གླ་ཁར་ལེན་དགོཔ་ལས་ཟད་འགྲོ་ཐེབས་འགྱོཝ་མས། ཨོ་ཅ་ལགས་ལས་པ་ག་གནམ་མེད་ས་མེད་བདེ་ལེགས་ཨིན་ན། ཏེ་ད་རེས་ཀྱི་རྩིས་ལོ་ནང་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་80000དེ་ཅིག་གནས་པའི་ཨ་ལན་ཅི་གི་སོན་30000དེ་ཅིག་མི་སེར་ཚུ་དང་གཅིག་ཁར་གོང་ཕྱེད་ཀ་འདྲན་འདྲ་བཏོན་ཏེ་བྱིན་ནུག། ཏེ་བསམ་མཁར་འགབ་གི་སླབ་མི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་ཨ་ལན་ཅི་བཙུགས་མི་ཚུ་གི་དོན་ལས་ཆུ་བཏོན་ནིའི་དབྱེ་བ་འཆར་གཞི་མེད་རུང་ཤུལ་མའི་རྩིས་ལོ་ནང་མི་སེར་ཚུ་ལུ་ཨ་ལན་ཅི་སྐམ་ནི་གི་འཕྲུལ་ཆས་ཚུ་བྱིན་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་དཀར་སྦི་ས་ལུ་ས་གནས་ས་ཁོངས་འཆར་གཞི་འདི་མཐའ་དཔྱད་བཟོ་མ་ཚུགས་པར་ལུས་མི་ལུ་བརྟེན་ཏེ་སྦེ་ས་གནས་འདི་ནང་སྡོད་མི་འདི་ཚུ་ལོ་ངོ་10ལྷགཔ་ཅིག་གི་རིང་ལུ་ཁོང་རའི་གི་ས་ཆ་ནང་ལུ་བཟོ་སྐྲུན་གྱི་ལཱ་འདི་ཚུ་འགོ་བཙུགས་མ་ཚུགས་པར་ལུས་སོཔ་ཨིན་མས། ཨིན་རུང་ཡང་ད་རེས་གཞིས་ཆགས་ལས་ཁུངས་ཀྱིས་སྦེ་ཐིམ་ཕུག་ཀ་ཝང་རྒེད་འོག་ནང་ལུ་མི་མང་གྲོས་བསྟུན་བརྒྱུད་དེ་འགོ་འདྲེན་འཐབ་ཡོདཔ་མ་ཚད་ས་གནས་ས་ཁོངས་འཆར་གཞི་འདི་མཐའ་གཅིག་གུ་ལྷོད་ཡོད་ནི་དེ་གིས་ད་ལས་ཕར་མི་འདི་ཚུ་གིས་ཁོང་རའི་གི་ས་ཆ་འདི་ཚུ་ནང་ལུ་བཟོ་སྐྲུན་གྱི་ལཱ་འགོ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་འཆར་གཞི་འདི་གི་འགོ་ཐོག་ཟིན་བྲིས་འདི་སྤྱི་ལོ་2016ལུ་བརྩམས་ནི་འགོ་བཙུགས་ནུག། གཞིས་ཆགས་ལས་ཁུངས་ནང་ལས་འགོ་དཔོན་ཚུ་གིས་མི་སེར་ཚུ་ལུ་ས་ཆ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་དང་གོང་འཕེལ་ག་དེ་སྦེ་གཏང་ནི་ཨིན་ནའི་ལམ་སྟོན་ཡང་ཨིན་མི་ས་གནས་ས་ཁོངས་འཆར་གཞི་གི་མཐའ་དཔྱད་ཀྱི་ཟིན་བྲིས་འདི་གསལ་ཞུ་འབད་ནུག། ཏེ་ད་རེས་དཀར་སྦི་ས་ལུ་གཞི་རྟེན་མཐུན་རྐྱེན་ཚུ་གི་གྲས་ལས་60ལྷགཔ་ཅིག་གཏན་འཇགས་ཀྱི་བཟོ་བཀོད་དང་བར་སྒོ་12མ་ལངམ་ཅིག་དེ་ལས་གནས་སྐབས་ཀྱི་ཁྱིམ་16ལྷགཔ་ཅིག་ཡོདཔ་ཨིན་མས། གཞིས་ཆགས་ལས་ཁུངས་ནང་ལས་འགོ་དཔོན་ཅིག་གིས་སླབ་མི་ནང་ས་གནས་ས་ཁོངས་ཀྱི་འཆར་གཞི་ནང་ད་ལྟོ་ཡོད་མི་གཞི་རྟེན་མཐུན་རྐྱེན་ཚུ་མེདཔ་མ་བཏང་པར་བཞག་འོང་ཟེར་བཤད་ཅི། དེ་དང་གཅིག་ཁར་མཐའ་དཔྱད་ཟིན་བྲིས་དང་འཁྲིལཝ་ད་ཁྱིམ་རྐྱབ་མི་ཚུ་གིས་མཐོ་ཤོས་ར་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། ཏེ་ད་རེས་དཀར་སྦི་ས་ལུ་མདའ་བཞི་ཞོ་ཤུལ་དང་ཆོས་འཁོར་ནོར་བུ་སྒང་དང་སྐུ་བཞུགས་ཅན་ལས་སའི་ཇོ་དང་300ལྷགཔ་ཅིག་བཟོ་སྐྲུན་གྱི་ལཱ་ཚུ་འཕྲལ་མགྱོགས་ར་འགོ་བཙུགས་ཚུགས་པའི་རེ་བ་ལུ་སེམས་དགའ་སྟེ་ཡོདཔ་སྦེ་བཤད་ཅི། ཅིག་ང་བཅས་ཀྱིས་ད་ལྟོ་ཚུན་ཚོད་སྒུག་སྟེ་གིས་སྦེ་ཏེ་ཁྱིམ་རྐྱབ་མ་ཚུགས། དེ་བཟུམ་སྦེ་ང་བཅས་ར་ཐ་ན་ལུ་ཆབ་གསང་ཅིག་ར་རྐྱབ་མ་ཚུགས་པར་སྡོད་མི་འདི་ད་ནཱ་ལས་ཕར་ལུ་རུང་གཞུང་གི་ཁ་ཐུག་ལས་ གཞིས་ཆགས་ལས་ཁུངས་ཀྱི་ཧོངས་ལས་སྦེ་འབད་བ་ཅིན་ཏེ་ས་བཀྲ་འདི་ཚུ་ལེགས་ཤོམ་སྦེ་བཟོ་སྦེ་འབདཝ་ད་ལུ་ད་ནཱ་ལས་ཕར་ལུ་ང་བཅས་ཀྱིས་གནང་བ་འདི་ཚུ་ཡང་མགྱོགས་པ་ཐོབ། ཏེ་ང་བཅས་ཀྱི་མི་སེར་གྱིས་ཏེ་ལོ་ངོ་བཅུ་ཕྲག་ལས་ལྷག་སྟེ་གི་སྦེ་ཡོད་མི་གི་རེ་འདུན་འདི་ད་ད་རིས་འགྲུབ་ཚུགས་འོང་ཟེར་གྱི་རེ་བ་དང་གཅིག་ཁར་ལུ་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཁོང་རའི་གི་ཁྲམ་ཨང་འདི་དང་ངོ་སྤྲོད་ལག་ཁྱེར་འདི་དཔང་འབད་ཞིནམ་ལས་རང་གི་ས་གོ་ནང་ལུ་ག་རི་ལམ་ཡོད་ག་མེད་ག། རང་གི་ས་གོ་འདི་ནང་ལུ་བརྒྱ་ཆ་ལས་འབད་བ་ཅིན་ག་དེམ་ཅིག་གཏོགས་པ་ཡི་ག། ཏེ་ཨ་ནི་ཚུ་ག་ར་ཏེ་ཁོང་ཆ་ཁྱབ་ཀྱིས་མི་རེ་རེ་བཞིན་དུ་ལུ་ད་ལྟོ་ང་རའི་རྒྱབ་ཁར་ཡོད་མི་ས་ཚུ་ལུ་ཏེ་ཁོང་གིས་ཨ་ནི་སྦེ་རོགས་གསལ་སྟོན་འབད་མས་ཟེར། ད་ཨ་ནི་འབད་ནི་འདི་ཁོང་ཆ་ཁྱབ་ཀྱིས་ཧེ་མ་དོགས་པ་གནམ་མེད་ས་མེད་ཡོད་མི་འདི་ལགས། ཝའི་ང་ག་རི་ལམ་ག་ལས་ཕར་ཐོན་ག་མ། ངེའི་ས་གོ་ནང་ལུ་ས་འདི་ག་དེམ་གཏོགས་པ་འོང་ག་མ་ཟེར་མནོ་མི་འདི་ཁོང་གི་ནང་ལུ་དོགས་པ་ག་ནི་ཡང་མེད་པར་ཏེ་ཧིང་སངས་ས་སྦེ་ཏེ་ང་ར་འབད་བ་ཅིན་མི་སེར་ཚུ་ག་ར་ཏེ་ད་རིས་ལས་དོགས་པ་ཧིང་སངས་ས་འགྱོ་ནི་མས་ཟེར། འགོ་བཙུགས་སྦེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ང་བཅས་མི་སེར་ཚུ་ལུ་འཆར་གཞི་བཟོ་མ་ཚུགས་པར་ཡར་ལས་ཅིག་ས་ང་བཅས་ར་མི་ཐོན་ཚུ་ཡང་མི་སེར་ཚུ་ག་ར་ཨ་ནི་ཁ་འཆམ་མ་ཚུགས་པར་ལུས་སོ་ཡི་ཟེར། ནཱ་ལས་ཕར་ཚུར་ང་བཅས་ར་མི་སེར་ཚུ་གི་དཀའ་ངལ་འདི་ཏེ་སེལ་གནང་ནི་མས་མནོ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ར་གྲོས་ཐག་ཆོད་སོ་ཡི་ཟེར། ད་རིས་ལས་བཏུབ་སྦེ་ཨིན་མས་ལགས། མི་སེར་ཁ་ཐུག་ལས་ག་ར་ལགས། ལེན་པུ་ལིང་འདི་གིས་སྨོ་ལགས། སྟབས་མ་བདེ་བ་ག་དེ་སྦེ་ཕོགཔ་ཨིན་ན། ལམ་ག་དེ་ལས་ཕར་ཕོག་དོ་ག། ཨ་ལུ་འདི་ཚུ་སྐྱོ་དགོ་ཤེས་སྤྲོད་གེ་ཟེར་མནོ་རུང་ར་ལམ་ཕོག་དོ་ག་ས་ཨ་ནི་མངམ་ཚུད་དོ་ག་ཉུངམ་ཚུད་དོ་ག་ཨ་ནི་ལཱ་འབད་མ་ཤེས་པར་ལུས་སོ་ལགས་ལེ་ཤ་ཅིག་ར། ད་རེས་ནངས་པ་ཨ་ནི་སྦེ་གཞུང་གིས་ཨ་ནི་གནང་ཞིནམ་ལས་ཏེ་སྟབས་བདེ་ཟེར་མནོཝ་མས་ལགས། ད་ཏེ་འབད་དགོཔ་མ་དགོཔ་རང་གི་ས་མཚམས་འདི་ཚུ་ཧ་གོ། ལམ་ག་དེ་ལས་ཕར་ཐོནམ་ཨིན་ན་ཧ་གོ་སྦེ་ཨ་ཙི་ཅིག་བློ་བདེ་ཏོག་ཏོ་འདུག་ཟེར་ཞུ་ནི་ལགས། གྲོས་བསྟུན་ཞལ་འཛོམས་འདི་ནང་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གུ་བསྐྱར་ཞིབ་དང་གྲོས་བསྟུན་ཚུ་འབད་དེ་ཁོང་རའི་བསམ་འཆར་ཚུ་བཀོད་ཡོདཔ་མ་ཚད་ས་ཆ་དང་འབྲེལ་བའི་ཚ་གྱང་ཡོད་པའི་སྐོར་ལས་ཡང་ཞུ་བ་འབད་ནུག། ཏེ་འཆར་གཞི་འདི་ཆ་འཇོག་གྲུབ་པའི་སྒང་ལས་ཐིམ་ཕུག་རྫོང་ཁག་བདག་སྐྱོང་དང་བཀའ་དབང་རྒེད་འོག་བདག་སྐྱོང་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་ས་ཆའི་གཅོད་མཚམས་ཚུ་བཟོ་དགོ་པའི་ཞུ་བ་འབད་ནི་ཨིན་མས། དེ་དང་གཅིག་ཁར་ད་ལྟོ་ཡོད་མི་གི་འཆར་གཞི་འདི་སྐམ་གཞིས་ཀྱི་དོན་ལུ་རྐྱངམ་ཅིག་ཨིན་མས། ད་རུང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་དུས་ཅི་སྤྱི་ཟླ་11པའི་ནང་ཐིམ་ཕུག་ལུ་ཡོད་པའི་ཆུ་གཞིས་ཚུ་ཞིབ་འཇུག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བལ་པོ་ལུ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་རྐང་རྩེད་འགྲན་བསྡུར་ནང་ལས་བང་ལ་དེཤ་གིས་བལ་པོ་ལས་གོལ་2དང་1སྦེ་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་ཁ་ཙ་གསོལ་ར་གི་ལས་རིམ་གྱི་སྐབས་ལུ་འབྲུག་པའི་སྡེ་ཚན་གྱིས་དྲང་བདེན་སྦེ་བརྩིས་ཡོད་པའི་གི་རྟགས་མ་ཐོབ་ནུག། ཏེ་དེ་བཟུམ་སྦེ་འབྲུག་པའི་གི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་འགྲན་བསྡུར་འདི་ནང་ལུ་གོལ་མཐོ་ཤོས་བཙུགས་མི་སྦེ་གསལ་བསྒྲགས་འབད་ཡོདཔ་ད་རྟགས་མ་ཡང་ཐོབ་ཡོདཔ་ཨིན་པས། ཏེ་དེ་མོ་གིས་ད་རེས་ཀྱི་རྩེད་འགྲན་ཁག་བཞི་ནང་ལུ་གོལ་བརྒྱད་དེ་ཅིག་བཙུགས་ནུག། ད་རུང་མོ་གིས་མཱལ་དིབས་དང་གཅིག་ཁར་རྩེད་འགྲན་འབད་བའི་གི་སྐབས་ལུ་གོལ་གང་བཙུགས་ཡོད་མི་དེ་ད་ལྟོ་ཚུན་ཚོད་ལུ་འབྲུག་ལས་རྒྱལ་སྤྱི་གི་རྩེད་འགྲན་ཁག་ནང་ལུ་གོལ་མཐོ་ཤོས་བཙུགས་མི་དེ་བདེ་སྐྱིད་ལྷ་འཛོམས་རྐྱངམ་ཅིག་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཀུ་ཝེཊ་ལུ་ཀུ་ཝེཊ་གྱི་མི་དབང་རྒྱལཔོ་ཤེག་མི་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་མཇལ་འཕྲད་གནང་ནུག། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་མི་གི་མི་མང་སྐྱེལ་འདྲེན་བཱས་དེ་ཚུ་ནང་ལུ་དེད་གཡོགཔ་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་སྡོད་མ་དགོ་པར་འགྱོ་ཆོག་ནི་མས། འབྲུག་པའི་གི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་བལ་པོ་ལུ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་གོལ་མཐོ་ཤོས་བཙུགས་མི་གི་རྟགས་མ་ཐོབ་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་དགེ་སློང་ནང་འཛུལ་ནི་ཆོས་བཤད་ནི་དང་ཉན་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་ཚུ་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་འབྲེལ་བའི་གི་ལས་སྣ་འདྲེན་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་བ་དན་དབུལ་པོ་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་ནི་ རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་ཡང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དེ་བཟུམ་སྦེ་ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G དང་5G ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30དང་དེའི་འོག་རྒྱུ་ rooftop solar power plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱི་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅིག་ཅིག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱལ་ནི་ཟེར་མས་འོང་། བརྒྱ་ཆ་ལས་100བསྐྱལ་ད་པ་ཅིན་ཁ་རོག་འོང་ཟེར་འོང་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562གནས་པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕུ་ཀུ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་འདི་ཚུ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་ནཱ་གིས་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་8རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་2ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་8འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ ཁོང་འབྲུག་འདི་བྱོན་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་བི་ཨེཕ་ཌི་ཨེ་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མར་འགྱོ་བ་ཅིན། དུས་ཚོད་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུགས་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུགས་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུགས་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱསི་ཅུ་རའི་ཛར་ཟེར་སླབ་ཨིན་ལགས། པཱསི་ཅུ་རའི་ཛར། སོ་པཱསི་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱསི་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱསི་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92 ཌིག་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 ཌིག་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱསི་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ལྟག་འགྱོ་95ལས་ཡར་ལྟག་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་ འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱི་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་ཏེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱི་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་སྨོ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱི་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་KG་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊེ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་དེ་འཕྲོ་ལས་ར་ཨ་ནི་ ལུ་ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོང་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་སྐྱེལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་ཚོགས་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོནམ་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ར་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་དོ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གིས་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དེ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་ཀྱི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་འབྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏོགས་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ལྔ་ལེན་པར་འོང་ལགས། ཨོམ་ལྔ་ལེན་པར་ཟླཝ་ཤུལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏོགས་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་ད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ནི་ང་བཅས་ཀྱི་སྒོ་ནོར་དོ་རུང་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ངོ་ར་ངོ་ར་པི་རའི་ཝེཊ་སྦེ་ངོ་རིས་རོང་པ་སྦེ་ངོ་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུས་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ངོ་ར་ངོ་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་པའི་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་ནི་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏོང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་སྦེ་བཟའ་བ་ཞུ་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་ལན་ཏེ་ང་བཅས་ཀྱི་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རུང་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རུང་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་དང་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམ་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེར་ན་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝའེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འདྲེན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5G་ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འདྲེན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000་སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000་སྦེ་སྤྱི་ཟླ་12པའི་སྤྱི་ཚེས་ འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཀུ་ཝེཊ་ལུ་ཀུ་ཝེཊ་ཀྱི་མི་དབང་རྒྱལཔོ་ཤེག་མ་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་མཇལ་འཕྲད་གནང་ཡོདཔ་ཨིན་པས། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་མི་གི་མི་མང་སྐྱེལ་འདྲེན་བཱསི་འདི་ཚུ་ནང་ལུ་དེད་གཡོགཔ་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་མ་སྡོད་པར་འགྱོ་ཆོག་ནི་ཨིན་མས། འབྲུག་པའི་རྐང་རྩེད་བདེ་སྐྱིད་ལྷ་འཛོམས་ཀྱིས་བལ་པོ་ལུ་སྦེ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་གོལ་མཐོ་ཤོས་བཙུགས་ཡོད་པའི་གི་རྟགས་མ་ཐོབ་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་ར་བི་ཡ་ལུ་གཟིགས་སྐོར་གནང་བར་བྱོན་པའི་གི་ཤུལ་ལུ་ཁ་ཙ་ཀུ་ཝེཊ་ལུ་གཟིགས་སྐོར་གནང་ཡོདཔ་ཨིན་པས། ཏེ་དེ་སྒང་མི་དབང་མངའ་ཞབས་མཆོག་གིས་བལ་ཡུལ་ཕོ་བྲང་ནང་ལུ་སྦེ་ཀུ་ཝེཊ་ཀྱི་མི་དབང་རྒྱལཔོ་ཤེག་མི་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་རྒྱལ་སྲས་ཤེག་ས་བཱ་ཨལ་མ་ཧད་མཆོག་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་བྱོན་ཏེ་སྦེ་མི་ལོ་16འཁོར་བའི་གི་དུས་སྟོན་བརྩི་སྲུང་འབད་ནི་གི་དོན་ལུ་ནངས་པ་དྲོ་པ་ཆུ་ཚོད་7ལས་11ཚུན་ལུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཞབས་དྲུང་རིན་པོ་ཆེ་གིས་མཐོང་གྲོལ་མཇལ་ཁ་གནང་ནི་ཨིན་པས། ཏེ་དུས་སྟོན་བརྩི་སྲུང་འདི་ནང་ལུ་བློན་ཆེན་དང་གཞུང་གྲྭ་ཚང་གི་སློབ་དཔོན་འདི་ཚུ་བརྩིས་ཏེ་སྦེ་ཆེ་མཐོ་གི་འགོ་དཔོན་འདི་ཚུ་གིས་གྲལ་བཞུགས་གནང་སྟེ་སྦེ་མི་དབང་མཆོག་སྐུ་ཚེ་རིང་ནི་དང་བདེ་སྐྱིད་འབྱུང་ཐབས་ལུ་མཆོད་མེ་ཕུལ་བའི་གི་ཤུལ་ལུ་སྨོན་ལམ་དང་ཞབས་བརྟན་འདི་ཚུ་ཕུལ་གནང་ནི་གི་ལས་རིམ་འདུག། འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་མདོ་ཆེན་ཟབ་སོ་ན་མི་ཊ་ན་ཀ་གིས་སླབ་མི་ནང་ལུ་འབྲུག་ལུ་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་མི་མང་གིས་མ་དངུལ་འཛིན་སྐྱོང་འབད་ནི་ནང་ལུ་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་བཤད་ཅི། ཏེ་མོ་གིས་ལོ་ངོ་25ལྷགཔ་ཅིག་གི་རིང་ལུ་ཨེ་ཤི་ཡ་གོང་འཕེལ་དངུལ་ཁང་ནང་ལུ་ལཱ་འབད་ཡོདཔ་ཨིན་པས། མོ་གིས་འབྲུག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གི་མདོ་ཆེན་སྦེ་མ་འབད་བའི་ཧེ་མ་ལའོ་རྒྱལ་ཁབ་ནང་ཨེ་ཤི་ཡ་གོང་འཕེལ་དངུལ་ཁང་གི་མདོ་ཆེན་སྦེ་ཕྱག་ཞུ་ནུག། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་མོ་གིས་འབྲུག་ལུ་འཕྲལ་ཁམས་ཅིག་ཁར་ཆ་འཇོག་གྲུབ་མི་སྤྱི་ལོ་2024ལས་2028ཚུན་གྱི་མཉམ་འབྲེལ་གྱི་འཐབ་ཇུས་འདི་འགོ་ཁྲིད་འབད་འོང་ཟེར་ཨིན་མས། འཐབ་ཇུས་འདི་ཡང་ལོ་ལྔའི་འཆར་གཞི་13པ་དང་འཁྲིལ་འབྲུག་རྒྱལ་ཁབ་འདི་ཡུན་བརྟན་དཔལ་འབྱོར་གོང་འཕེལ་བཏང་ནི་ལུ་གཙོ་རིམ་བཟོ་ནི་ཨིན་མས། To support the public finance management and in doing so also to enable the private sector. འབྲུག་ལུ་གནམ་གཤིས་འགྱུར་བ་ལས་བརྟེན་པའི་གནོད་སྐྱོན་ཚུ་མར་ཕབ་འབད་ནིའི་དོན་ལུ་གཞི་རྟེན་མཁོ་ཆས་དང་རིམ་ལུགས་ཚུ་བཟོ་ནི་གི་རྒྱབ་སྐྱོར་འབད་ནི་ཨིན། ད་རུང་མི་སྟོབས་གོང་འཕེལ་བཏང་ནི་དང་དེ་ནང་ལས་ཡང་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་ལུ་གྲོགས་རམ་འབད་ནི་ཨིན། Number three is the human capital development, and particularly emphasizing the employment support for the youth. ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་རྒྱབ་སྐྱོར་གཙོ་བོ་ར་ནུས་ཤུགས་དང་སྐྱེལ་འདྲེན་ཁྲོམ་ཁའི་གཞི་རྟེན་མཁོ་ཆས་དང་འཐུང་ཆུ་གཙང་ཏོག་ཏོ་བཏོན་ནི་དེ་ལས་ཤེས་རིག་དང་སོ་ནམ་དེ་བཟུམ་སྦེ་རང་བཞིན་གྱི་མཐུན་རྐྱེན་དང་དངུལ་འབྲེལ་གྱི་ས་གོ་ཚུ་ནང་ཨིན་མས། ད་རུང་ད་རེས་ཀྱི་ཟླ་མཇུག་ཚུན་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་ཡུ་ཨེསི་ཌོ་ལར་ས་ཡ་360ལྷགཔ་ཅིག་གནས་པའི་ལས་འགུལ་15ལཱ་འབད་བའི་བསྒང་ར་འདུག། ཏེ་ཧེ་མའི་ལོ་40ལྷགཔ་ཅིག་གི་རིང་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་ཡུ་ཨེསི་ཌོ་ལར་ཐེར་འབུམ་1ལྷགཔ་ཅིག་སྐྱིན་འགྲུལ་དང་གནང་སྦྱིན་སྦེ་བྱིན་ནུག། ཨེ་ཤི་ཡ་གོང་འཕེལ་དངུལ་ཁང་འདི་སྤྱི་ལོ་1966ལུ་གཞི་བཙུགས་འབད་ཡོདཔ་ད་འབྲུག་རྒྱལ་ཁབ་འདི་དངུལ་ཁང་འདི་གི་འཐུས་མི་སྦེ་སྤྱི་ལོ་1982ལུ་ཟིན་ནུག། ཏེ་ད་རེས་དངུལ་ཁང་འདི་ནང་འཐུས་མི་རྒྱལ་ཁབ་69ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ཕྱི་རྒྱལ་ལུ་ཤེས་ཡོན་ལྷབ་འོང་མི་འདི་ཚུ་ལུ་ལཱ་གཡོག་ནང་འཛུལ་ནི་འཇམ་ཏོག་ཏོ་བཟོ་ཐབས་ལུ་ཐབས་བྱུས་གཙོ་བོ་འདི་ཚུ་ངོས་འཛིན་འབད་ནི་ཨིན་མས། ཏེ་དེ་ལྷན་ཚོགས་ཀྱིས་ཁ་ཙ་ཐིམ་ཕུག་ལུ་སྦེ་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་ཐོབ་མི་འདི་ཚུ་གི་དོན་ལས་གོ་བསྡུར་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ནུག། ཏེ་ཞལ་འཛོམས་འདི་གིས་ལཱ་གཡོག་གི་ཞབས་ཏོག་བྱིན་ནི་ནང་ལུ་རྒྱབ་སྐྱོར་འབད་ནི་དང་སློབ་ཕྲུག་བགྲེསཔ་འདི་ཚུ་གི་བར་ན་ལུ་མཐུན་ལམ་བཟོ་ནི་དེ་ལས་རྒྱལ་ཁབ་གོང་འཕེལ་གྱི་དམིགས་ཡུལ་འདི་ཚུ་འགྲུབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། སྤྱི་ལོ་2021ལས་2023གྱི་སློབ་གཉེར་གྲོགས་རམ་ཐོབ་མི་ཚུ་གི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ནང་ལས་ངོ་ཚབ་ཚུ་གིས་ལོ་ལྔའི་འཆར་གཞི་13པའི་སྐོར་ལས་དང་ཞི་གཡོག་ལེགས་བསྒྱུར་གྱི་སྐོར་ལས་གསལ་ཞུ་ཕུལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་མི་སྟོབས་གཙོ་འཛིན་འགོ་དཔོན་གྱིས་སླབ་མིའི་ནང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་ལོ་གོང་མི་ཚུ་ལུ་འགོ་ཁྲིདཔ་དང་གསར་གཏོད་དེ་ལས་རིག་རྩལ་འཛིན་སྐྱོང་ཚུ་ལུ་གཙོ་བོ་བཏོན་ནི་ཟེར་ཨིན་མས། དེ་དང་གཅིག་ཁར་ཞི་གཡོག་དང་ལས་འཛིན་དེ་ལས་སྒེར་སྡེ་ཚུ་ནང་ལས་མི་ངོམ་24གིས་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་བརྒྱུད་དེ་ཤེས་ཡོན་སྦྱང་ཚར་བའི་ཤུལ་ལོག་རྒྱལ་ཁབ་ནང་ལྷོད་ནུག། ཏེ་ཁོང་ཆ་ཁྱབ་ཀྱིས་རྩིས་དང་ཤེས་རིག་གློག་རིག་དང་གསར་གཏོད་དེ་ལས་དཔལ་འབྱོར་ནུས་ཤུགས་དང་ལྟ་བཤལ་ནང་མཁས་རིག་གི་ཤེས་ཡོན་སྦྱང་ཡོདཔ་ཨིན་མས། ང་གི་ཐད་ཁར་ལུ་ལྷོདཔ་ད་ལུ་ཨ་ནི་བཟུམ་གྱི་དཀའ་ངལ་དང་གདོང་ལེན་འདི་དང་འདི་ཟེར་མ་པ་ལས་མ་བྱུང་ཟེར་ཞུ་ནི། འདི་ཡང་ག་ཅི་སྦེ་ཨིན་ན་ཟེར་བ་ཅིན་ཏེ་གཞན་མི་གིས་བཙུགས་ཏེ་བཟུམ་སྦེ་མེན་པར་ང་བཅས་ཀྱི་ལས་སྡེ་ནང་ལུ་ཨིན་པ་ཅིན་འདི་ག་ཡང་ཆོས་ལྟ་བ་ཨ་ནི་ལས་བརྟེན་ཏེ་གིས་སྦེ་གོ་སྐབས་ཐོབ་སྟེ་སྦེ་རང་མར་འགྱོ་བའི་མི་ངོམ་ཅིག་འབད་ནི་འདི་གིས་ལོག་སྟེ་ར་ནཱ་འོངམ་ད་ལུ་ཏེ་འདི་ཚུ་གི་དཀའ་ངལ་ག་ནི་ཡང་མ་བྱུང་ཟེར་ཞུ་ནི་ཨིན་ལགས། ཏེ་གཞན་མི་རེམ་ཉིནམ་ལྟོ་ཚང་འདི་ཚུ་ལུ་བྱུང་མི་གི་གནད་དོན་གྱི་ཐོག་ཁར་ལྷོདཔ་ད་ལུ་འདི་དཀའ་ངལ་མེན་པར་ངེའི་ཁ་ཐུག་ལས་འབད་བ་ཅིན་གོ་སྐབས་བཟུམ་ཅིག་སྦེ་བྱུངམ་མས་ཟེར་ལགས། ཏེ་ཤེས་ཡོན་སྦྱང་སྟེ་ལོ་གོང་མི་ཚུ་གིས་སླབ་མིའི་ནང་ཁོང་གིས་ཤེས་ཡོན་ལྷབ་ས་ལས་ཐོབ་མི་ཤེས་ཡོན་དང་རིག་རྩལ་ཚུ་ཁོང་རའི་ལཱ་འབད་སའི་ས་གོ་ནང་ཕན་ཐོགས་ཡོདཔ་སྦེ་ལག་ལེན་འཐབ་ནི་ལུ་ཁས་བླངས་འབད་ཡི་ཟེར་ཨིན་མས། ཨོསི་ཊེ་ལི་ཡ་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཨོསི་ཊེ་ལི་ཡ་ལུ་སློབ་གཉེར་གྲོགས་རམ་གྱི་ཤེས་ཡོན་ལས་རིམ་འདི་གིས་ཁོང་ཤེས་ཡོན་སྦྱང་མི་ཚུ་ཤེས་ཡོན་སྦྱང་སྟེ་ལོག་ཁོང་རའི་རྒྱལ་ཁབ་དང་ལུང་ཕྱོགས་ནང་ལས་དཔལ་འབྱོར་དང་མི་སྡེ་གོང་འཕེལ་བཏང་ནི་གི་དོན་ལུ་ཤེས་ཡོན་གྱི་རིག་རྩལ་དང་ཉམས་མྱོང་ཚུ་བྱིན་དོ་ཡོདཔ་ཨིན་མས། ཏེ་སློབ་གཉེར་གྲོགས་རམ་གྱི་ལས་རིམ་འདི་ཡང་འབྲུག་ལུ་རྒྱལ་སྤྱིའི་གོང་འཕེལ་གྲོགས་རམ་གྱི་འཆར་གཞི་ལས་རིམ་ཅིག་དང་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་རྩ་བརྟན་བཟོ་ནིའི་དོན་ལུ་ཨིན་མས། Australia and Bhutan have extremely warm and friendly ties, and that warmth was emblematic. ཨོསི་ཊེ་ལི་ཡ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ལེགས་ཤོམ་སྦེ་ཡོད། དེ་བཟུམ་སྦེ་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་གིས་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་མི་འདི་གིས་ང་བཅས་སེམས་དགའ་སྟེ་ཡོདཔ་མ་ཚད་ཨོསི་ཊེ་ལི་ཡ་ལུ་ཤེས་ཡོན་ལྷབ་མི་འབྲུག་མི་ཚུ་ཡང་གནམ་མེད་ས་མེད་སེམས་དགའ་ནུག། ང་བཅས་ཀྱི་ཁ་ཐུག་ལས་འབད་རུང་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་ནི་གི་གཙུག་ལག་སློབ་སྡེའི་ཐད་ཁར་སྒྲིང་སྒྲིང་སྦེ་ཡོདཔ་ལས་ཤེས་ཡོན་སྦྱང་སྟེ་ལོ་གོང་མི་ཚུ་གིས་ཁོང་རའི་རྒྱལ་ཁབ་འདི་ཧེང་སྐལ་ར་གོང་འཕེལ་གྱི་འགྱུར་བ་ཚུ་བཟོ་ཚུགས་པའི་རེ་བ་ཨིན། Back to their country and make sure that Bhutan becomes even more prosperous in the future. ད་རུང་གཞུང་ཚབ་ཀྱིས་སླབ་མིའི་ནང་ཨོསི་ཊེ་ལི་ཡ་གཞུང་གིས་སློབ་གཉེར་གྲོགས་རམ་གྱི་གྱངས་ཁ་ཡར་སེང་འབད་ནི་གི་ཐབས་ལམ་ཚུ་བལྟ་འོང་ཟེར་བཤད་ཅི། ཏེ་སྤྱི་ལོ་1966ནང་ལས་འགོ་བཙུགས་མི་སློབ་གཉེར་གྲོགས་རམ་གྱི་ལས་རིམ་འདི་གིས་འབྲུག་མི་སྟོང་ཕྲག་གཅིག་ལྷགཔ་ཅིག་ལུ་ཤེས་ཡོན་སྦྱང་ནིའི་གོ་སྐབས་ཐོབ་ནུག། ད་རུང་ལས་རིམ་འདི་གིས་ཨམ་སྲུ་དང་དབང་པོ་སྐྱོན་ཅན་ཚུ་གི་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། ཏེ་སློབ་གཉེར་གྲོགས་རམ་གྱི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་འདི་ཡང་ལོ་ལྟར་བཞིན་དུ་སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་ཚོད་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་གི་མི་མང་སྐྱེལ་འདྲེན་བཱསི་འདི་ཚུ་ནང་ལུ་དེད་གཡོགཔ་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་སྡོད་མ་དགོ་པར་འགྱོ་ཚུགས་ནི་མས། ཏེ་དེ་འཕྲལ་ཁམས་ཅིག་ཁར་ལུ་བཱས་ཀྱི་ཇོ་བདག་འདི་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ཞུ་བ་འབད་བའི་གི་ཤུལ་ལུ་ཐག་བཅད་ཡོདཔ་ཨིན་པས། ཏེ་བཱས་ཀྱི་ཇོ་བདག་འདི་ཚུ་གིས་ལྷན་རྒྱས་གཞུང་ཚོགས་ལུ་ཞུ་བ་འབད་བའི་གི་སྐབས་ལུ་གནད་དོན་གཙོ་བོ་ར་འགྲུལ་པ་འདི་ཚུ་ལུ་སྟབས་མ་བདེཝ་ཐོན་ནི་ཡོད་མི་དང་ཟད་འགྲོ་ཐེབས་ནི་མས་ཟེར་བཀོད་ཡོདཔ་ཨིན་པས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྱོ་མི་མི་མང་སྐྱེལ་འདྲེན་གྱི་བཱས་ཚུ་ཕྱི་རུ་བཞག་ལམ་ཁར་སྡོད་དགོ་པའི་གསལ་བསྒྲགས་འབད་ཡོདཔ་ཨིན། ཨིན་རུང་བཱས་ཀྱི་ཇོ་བདག་ལ་ལུ་ཅིག་གིས་གསལ་བསྒྲགས་འདི་བསྐྱར་ཞིབ་མཛད་གནང་དགོ་པའི་ལྷན་རྒྱས་གཞུང་ཚོགས་ལུ་ཞུ་བ་འབད་ནུག། ཏེ་བཱས་ཀྱི་ཇོ་བདག་ཚུ་གིས་སླབ་མིའི་ནང་དེ་སྦེ་ལམ་ལུགས་བཟོ་མི་དེ་གིས་འགྲུལ་པ་ཚུ་བཞག་ལམ་ཁར་སྡོད་ནི་ལུ་སྟབས་བདེ་ཏོག་ཏོ་མེད་པའི་ཁར་ཟད་འགྲོ་ཐེབས་ནི་མས་ཟེར་བཤད་ཅི། མི་སེར་ལུ་སྟབས་མ་བདེཝ་སྦོམ་ཐོན་ནི་དེ་གིས་ཏེ་ང་བཅས་ཀྱིས་ཡར་ཀེ་བི་ནེཊ་ལུ་བཅར་ཡི་ཟེར་ཞུ་ནི་ཨིན། ད་དོན་ཚན་གཉིས་ཡོད་ལགས། ད་དོན་ཚན་དང་པ་འདི་དམ་ཅིག་ལུ་ང་བཅས་ར་གི་ཕའི་ནེན་ཤཱལ་ཨིམ་པི་ལི་ཀེ་ཤཱན་ཟེར་སླབ་མས་པ་ལགས། ང་བཅས་ར་གི་བཱས་ནང་ལུ་མང་ཤོས་ར་འགྲོ་འགྲུལ་པ་འདི་ང་བཅས་ར་གི་མི་ཉམ་ཆུང་ཨིན་ཟེར་ཞུ་ནི་ཨིན་ལགས། ཉིནམ་གཅིག་གི་ཟད་འགྲོ་འདི་བཏང་དགོ་མི་འདི་ཉིནམ་གཉིས་ཀྱི་ཟད་འགྲོ་བཏང་དགོ་པས་ལགས། ཏེ་དོན་ཚན་གཉིས་འདི་ང་བཅས་ར་གི་དུས་ཚོད་འཕྲོ་བརླག་འདུག་ལགས། ད་ ད་རུང་ཁོ་གིས་སླབ་མིའི་ནང་འཕྲལ་ཁམས་ཅིག་ཁར་ལྷན་ཁག་དང་གཅིག་ཁར་གྲོས་བསྟུན་འབད་མི་དེ་གིས་ཁག་ཆེ་ཏོག་ཏོ་ཅིག་ཨིནམ་མ་ཚད་མི་མང་ལུ་ཡང་ཕན་ཐོགས་ཟེར་ཨིན་མས། ང་བཅས་ར་དེ་ཡོདཔ་ཡང་གྷན་ཊ་8ལས་མངམ་བལྟཝ་ད་ལུ་འུ་སྡུག་ནི་ཐང་ཆད་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་ཉེན་ཁ་གིས་ང་བཅས་ར་གི་འགྲོ་འགྲུལ་པ་གཞན་ཚུ་ལུ་རྐྱེན་ངན་སྦོམ་ཐོན་འོང་མནོ་སྟེ་ཏེ་རོགས་ད་རིས་མར་སུ་ཅིང་མོར་ཟེར་སླབ་སྦེ་ཨ་ནི་དེ་ཡོདཔ་ཅིག་གིས་ཕར་ལས་ནཱ་གྷན་ཊ་8མ་ལྷོདཔ་ཚུན་ཚོད་བཏང་ཞིནམ་ལས་གྷན་ཊ་8ལས་ལྷག་ཞིནམ་ལས་འབད་བ་ཅིན་དེ་ཡོདཔ་སོ་སོ་གིས་བཏང་སྦེ་ཕར་ང་བཅས་ར་གི་སོ་སོའི་རྫོང་ཁག་ནང་ལུ་ང་བཅས་ལྷོད་ཚུགསཔ་ཟེར། ཏེ་ད་ལྟོ་ཨ་ནི་གུ་གཞི་བཞག་ཞིནམ་ལས་ང་བཅས་ཀྱིས་གནང་བ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ད་རེས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ལམ་དང་མི་མང་སྐྱེལ་འདྲེན་བཱས་འགྱོ་མི་ཚུ་ལྟ་རྟོག་འབད་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ད་རུང་དབང་འཛིན་གྱིས་ལྷན་ཁག་ལུ་ཤར་དང་ནུབ་ཀྱི་གཞུང་ལམ་བདའ་སྟེ་འགྱོ་མི་མི་མང་སྐྱེལ་འདྲེན་བཱས་ཚུ་ལྟ་རྟོག་དང་ཞིབ་དཔྱད་འབད་ནི་གི་དོན་ལུ་བུམ་ཐང་ནང་འཁོད་ལུ་རྒྱ་སྐྱེད་ཡིག་ཚང་གསརཔ་ཅིག་གཞི་བཙུགས་འབད་དགོ་པའི་ཞུ་བ་འབད་ནུག། ཏེ་ཧེ་མ་འབད་བ་ཅིན་བཱས་ཚུ་ཞིབ་དཔྱད་འབད་ནི་གི་དོན་ལུ་ལྕམ་མཁར་ཚུན་ཀི་ལོ་མི་ཊར་18དེ་ཅིག་འགྱོ་དགོཔ་ཨིན་མས། དེ་བཟུམ་སྦེ་ཐིམ་ཕུག་དང་ཕུན་ཚོགས་གླིང་མོང་སྒར་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་ལུ་སྣུམ་འཁོར་ཞིབ་དཔྱད་འབད་མི་ཐོབ་དགོ་པའི་ཞུ་བ་ཡང་འབད་ནུག། ཏེ་ད་རེས་ནངས་པ་ཐིམ་ཕུག་དང་ཤར་ཕྱོགས་ཁ་ཐུག་གི་བར་ན་མི་མང་སྐྱེལ་འདྲེན་བཱས་11དུས་ཡུན་ཆུ་ཚོད་8ལས་ལྷག་སྟེ་འགྱོ་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དུས་ཅི་ལ་ཡ་ལུ་རྒྱལ་འཛིན་ལ་ཁག་གི་དུས་སྟོན་བརྩི་སྲུང་འབད་ས་ལུ་ལ་གོང་གསུམ་གྱི་མི་སེར་འདི་ཚུ་གིས་ཁོང་རའི་གི་ཐོན་སྐྱེད་འདི་ཚུ་སྒམ་མ་བཏུབ་བཏུབ་སྦེ་རྐྱབ་སྟེ་གསོལ་སྟོན་འབད་ཡོདཔ་ལས་ཏེ་གོང་ཡང་ལེགས་ཤོམ་སྦེ་ཐོབ་ཚུགས་ཏེ་འབད་འདུག། ཏེ་དུས་སྟོན་འདི་ལུ་བརྟེན་ཏེ་སྦེ་ལ་གོང་གསུམ་ལས་ཐོན་པའི་གི་ཐོན་སྐྱེད་འདི་ཚུ་ཡར་དྲག་བཏང་སྟེ་སྦེ་ཚོང་འབྲེལ་གྱི་གོ་སྐབས་བཟོ་སྟེ་མི་སེར་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་པས། སྤ་རོ་དྲག་སྐྱེད་ལ་ནོར་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་སྒོ་ནོར་དང་མི་སྡེ་ཐོན་སྐྱེད་ཚུ་ཨ་ནི་གུར་དེ་ནང་གསོལ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་ཐོན་སྐྱེད་ཚུ་དུས་སྟོན་གྱི་ཉིནམ་དང་པའི་ནང་ར་བཙོང་ཚར་ཏེ་འདུག། ཁོང་གི་ཐོན་སྐྱེད་ཚུ་ཡང་གཡག་ཤ་གི་ཨེ་ཟེ་དང་གཡག་ཤ་སྐམ་དེ་ལས་ཞོ་ཁལ་བདུན་འབག་འོང་ཡོདཔ་ཨིན་མས། ཚོགས་སྡེ་དེ་གི་འཐུས་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱི་ཐོན་སྐྱེད་ཚུ་ཡར་དྲག་བཏང་ནིའི་དོན་ལུ་སྒམ་ལེགས་ཤོམ་སྦེ་རྐྱབ་ཡོདཔ་མ་ཚད་ཐོན་སྐྱེད་ཀྱི་སྐོར་ལས་བརྡ་དོན་ཚུ་ཡང་ཧིང་སངས་ས་སྦེ་བྲིས་ཏེ་ཡོད་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱི་ཐོན་སྐྱེད་ཚུ་ལས་འོང་འབབ་དངུལ་ཀྲམ་30000་དེ་ཅིག་ཐོབ་ཡོདཔ་སྦེ་བཤད་ཅི། སྔོན་མ་དང་ད་རེས་ཀྱི་ཁྱད་པར་འདི་འདུག་ལགས། ཏེ་ང་བཅས་མི་སེར་གྱིས་མང་ཤོས་ར་རོགས་མ་ང་བཅས་ར་གི་ཅ་ལ་འདི་ཚུ་འདི་བཙོང་ཚུགས་ག་མ་ཚུགས་ག་འདི་ཕྱི་ཁ་གི་ང་བཅས་ར་བཟོ་བྱ་ཤེས་ཤེས་དེ་ལས་ལེགས་ཤོམ་སྦེ་པུ་ར་རྐྱབ་སྟེ་ལེགས་ཤོམ་སྦེ་བསྡམས་སྦེ་ནཱ་འགྲེམས་སྟོན་འབདཝ་ད་འདི་ཁྱད་པར་འདུག་ལགས། ཏེ་ང་བཅས་ཁ་ཙ་འབད་བ་ཅིན་ཏེ་ཁ་ཙ་ཉི་མ་ཆུ་ཚོད་3-4་དེ་ཅིག་ཁ་ལས་ར་ང་བཅས་ཀྱི་ནཱ་ལས་ནཱ་འོང་མི་ཅ་ལ་འདི་བཙོང་ཚར་ཡི་ལགས། ཏེ་ཚོགས་སྡེ་འདི་བཟུམ་སྦེ་ར་གཞན་མི་ལ་ཁ་མཐོ་སའི་མི་སེར་ཚུ་གིས་ཡང་ཁོང་རའི་ཐོན་སྐྱེད་ཚུ་སྒམ་ལེགས་ཤོམ་སྦེ་རྐྱབ་སྟེ་གསོལ་སྟོན་འབད་ཡོདཔ་ཨིན་མས། བཟོ་ཐུལ་ལས་འབད་བ་ཅིན་ཀེ་ཇི་20ལྷགཔ་ཅིག་བཙོང་ཟེར་ལགས། ཏེ་གཡག་ཤ་འབད་བ་ཅིན་ཀེ་ཇི་10་ཅིག་བཙོང་ཡི་ལགས། ཏེ་ང་བཅས་ཨ་ནི་ཡར་གྱི་མེ་རག་ས་སྟེང་འདི་ད་ལྟོ་ཚུན་ཚོད་ང་བཅས་ཆོ་ག་འདི་གནམ་མེད་ས་མེད་མ་བཟོ་ལགས། ཨ་ནི་ཚར་ཅིག་ང་བཅས་གཡུས་ཁ་ལས་ཏེ་བཟོ་མི་འདི་གནམ་མེད་ས་མེད་ཅིག་མིན་འདུག་ལགས། ཏེ་བཟོ་མ་ཚུགསཔ་འདི་ག་ནི་ཡང་མེད་ལགས། ང་བཅས་ཨ་ཙི་ཅིག་ཏེ་ཕར་དང་ཚུར་ད་རེས་ནངས་པ་གི་ཏེ་རྒྱལ་ཁབ་ཡར་རྒྱས་དུས་ཀྱི་འགྱུར་བ་དང་བསྟུན་ཏེ་སྦེ་ཁོང་འདི་ཚུ་ཨ་ཙི་བཟོ་སྦེ་ཚོང་སྒྱུར་འཐབ་ནི་གི་གོ་སྐབས་ཅིག་མེད་པ་ལགས། ཨ་ནི་བཟོ་སྦེ་འབག་འོང་ཡི་ལགས། ཨ་ནི་འདི་ག་ར་བཟོ་སྦེ་རང་བཙོང་ཚུགས་ཅི་ཟེར་ཞུ་ནི་ལགས། སྔོན་མ་འབདཝ་ད་ཅིག་འབད་བ་ཅིན་ཁོང་ར་རོགས་རང་རང་སོ་སོའི་གི་ལུང་པ་གི་ལུགས་སྲོལ་སྦེ་ཏེ་གཡག་ནང་ང་བཅས་ར་གཡག་ནང་ལས་ཐོནམ་ཅིག་ཏེ་ཁོང་ར་གི་གཡག་འཚོ་སའི་གི་ས་གོ་ནང་ལུ་རྒྱ་ནང་ལས་སྦེ་བཟོ་ཞིནམ་སྦེ་ ཏེ་ཨ་ཙི་ཙི་གཙང་སྦྲ་དང་ལྡན་ཏོག་ཏོ་སྦེ་མེདཔ་སྦེ། ད་དེ་རེ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཨ་ནི་འདི་ཚུ་ག་ར་ཏེ་ང་བཅས་ར་གི་ཕུཌ་གེ་རེཌ་པ་ལཱསི་ཊིཀ་འདི་ཚུ་ནང་ལུ་ཨིན་ཏེ་འབད་རུང་དེ་བཟུམ་མའི་སྤོ་ཏོ་འདི་ཚུ་འབད་དེ་འབད་ཞུ་རུང་དེ་ལས་དེ་བཟུམ་མའི་ཐོན་སྐྱེད་ག་ར་གཙང་སྦྲ་གི་ཐོག་ལས་ཚོང་འབྲེལ་འཐབ་རུང་འཐབ་བཏུབ་པའི་གི་སྤུས་ཚད་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ལ་གོང་གསུམ་གྱི་མི་སེར་ཚུ་གིས་སླབ་མི་ནང་དུས་སྟོན་འདི་ལས་བརྟེན་ཁོང་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་བཤད་ཅི། ཏེ་ལོ་ལྟར་བཞིན་དུས་སྟོན་འདི་ཁར་རྫོང་ཁག་10་དེ་ཅིག་གི་ལ་གོང་གསུམ་གྱི་མི་སེར་ཚུ་གིས་གྲལ་ཁར་གཏོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་ལྕང་ང་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བསམ་མཁར་རྒེད་འོག་གི་ནང་བྲང་ས་གཡུས་ཁ་གི་མི་སེར་འདི་ཚུ་གིས་ཨ་ལན་ཅི་ལས་བརྟེན་ཏེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ལས་ཨ་ལན་ཅི་གི་ལཱ་འདི་ཧེ་མ་དང་ཕྱདཔ་ད་བརྩོན་ཤུགས་ཐེབས་སྦེ་ར་བསྐྱེད་སྦེ་འབད་དོ་ཡོདཔ་ཨིན་མས། ཏེ་ན་ཧིང་བཀྲ་ཤིས་སྒང་རྫོང་ཁག་གི་རྒེད་འོག་འདི་ཚུ་གི་གྲས་ལས་ཨ་ལན་ཅི་མང་ཤོས་ར་བསམ་མཁར་རྒེད་འོག་ནང་ལས་བཏོན་ཡོདཔ་ད་དེ་མེ་ཊིག་ཊོན་5་ལྷགཔ་ཅིག་གི་རྩིས་བཏོན་ཡོདཔ་ཨིན་པས། ཏེ་ད་རེས་རྒེད་འོག་འདི་ནང་གི་ཁྱིམ་གུང་པ་125་དེ་ཅིག་གིས་ཨ་ལན་ཅི་གི་ལཱ་འབད་དོ་ཡོདཔ་ད་ཤུལ་ལས་གྱངས་ཁ་འདི་ད་རུང་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། མ་གཞི་ཡར་ནང་བྲང་ས་གཡུས་ཚན་གྱི་སོ་ནམ་པ་ཚུ་གིས་ཨ་ལན་ཅི་འདི་ཧེ་མ་ལས་བཙུགས་ནི་ཡོད་རུང་ཆབ་ཚན་ཉུང་སུ་ཅིག་རྐྱངམ་ཅིག་བཙུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཧེ་མའི་ལོ་གཉིས་དང་གསུམ་གྱི་རིང་ལུ་ཨ་ལན་ཅི་འདི་འོང་འབབ་ལེགས་ཤོམ་བཟོ་ཚུགས་པའི་མཐུན་རྐྱེན་ཅིག་ལུ་གྱུར་ཡོདཔ་ལས་མི་སེར་ཚུ་གིས་ཨ་ལན་ཅི་བཙུགས་ནི་ལུ་སྤྲོ་བ་ཐེབས་བསྐྱེད་དེ་འདུག། ཏེ་ད་རེས་སོ་ནམ་པ་ཚུ་ཨ་ལན་ཅི་བསྡུ་ནི་ལུ་དགའ་བའི་སྒང་ར་ཨིན་མས། ཁོང་ཆ་ཁྱབ་ཀྱིས་ཨ་ལན་ཅི་འདི་མ་རུལ་བར་བཞག་ནི་གི་དོན་ལུ་ཐབ་ནང་མེ་ཕུ་ཞིནམ་ལས་འདི་གི་ཐོག་ཁར་དེ་བཞག་སྟེ་སྐམ་བཅུགཔ་ཨིན་མས། ཏེ་དེ་སྦེ་སྐམ་བཞག་དགོ་མི་འདི་ཡང་ཨ་ལན་ཅི་ཚུ་མེདཔ་མི་ཐོན་ནི་དང་ཟས་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ཨིན་མས། ཀེ་ཇི་50 60ཨ་ཐུར་ད་བྲ་ཏེན་ཚུགས་པ་ཨིན་ཞུ་ནི་ལགས། ཧེ་མ་འབད་བ་ཅིན་ང་གིས་ཨ་ལན་ཅི་ཀེ་ཇི་50 དང་60་གི་བར་ན་བཙོངམ་ཨིན། ཏེ་ན་ཧིང་ལས་ང་གིས་ཨ་ལན་ཅི་ཚུ་དགེ་ལེགས་ཕུག་ལུ་བཙོང་པར་འབག་སྟེ་འོང་འབབ་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་ཅི། ཏེ་ང་ར་ལུ་ན་ཚ་ག་ནི་ཡང་མ་ཕོག་པ་ཅིན་ད་ལས་ཕར་འོང་འབབ་ས་ཡ་གཉིས་དེ་ཅིག་བཟོ་ནི་གི་རྩིས་རྐྱབ་དོ། ཅང་ཏེན་ག་འབུམ་ཁལ་གཅིག་ཁལ་གཅིག་ཉུང་པའི་ག་རེ་བ་དང་སྨོན་ལམ་རྐྱབ་ཨིན་ཞུ་ནི་ལགས། ཝ་ཏོ་ཀ་སེམས་ཅན་ཐུར་ཀ་བིན་ཅ་ནི་ཨུ་ནི་ན་ནི་ཆུ་མ་བཙོང་མི་ལགས། ང་བཅས་ཀྱིས་གེ་ཛ་བཙུགས་ནི་ཡོད་རུང་ནོར་སེམས་ཅན་ལུ་བྱིན་ནི་དང་ཁྲེ་ཁྲེ་སེམས་ཅན་གྱིས་གནོད་པ་བཀལ་ཏེ་འོང་འབབ་དེ་ཅིག་ར་བཟོ་མི་ཚུགས་པས། ཨིན་རུང་ཨ་ལན་ཅི་གི་ལཱ་རྩ་འགེངས་འབད་བ་ཅིན་འོང་འབབ་ལེགས་ཤོམ་བཟོ་ནི་གོ་སྐབས་འདུག། ལས་ཡིད་ཁ་རང་རྩ་འགྲིག་པའི་རེ་ནི་ལ་ཨ་ལན་ཅི་གི་འབབ་ཁུངས་ཐོར་ཤོ་ན་ནི། ན་ཧིང་འབད་བ་ཅིན་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་1000་དེ་ཅིག་ཐོབ་དོ་ཡོདཔ་ད་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་འབུམ་གཅིག་ལས་ལྔ་གི་བར་ན་བཟོ་ཚུགས་ཏེ་འདུག། ཏེ་དུས་ཅི་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་2000་རེ་ཐོབ་དོ་ཡོདཔ་ཨིན་མས། ད་གཙོ་བོ་རང་རི་ཚ་ལ་ཨ་ནི་ལས་ལ་ཨིན་རི་ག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 ། ཨ་ལན་ཅི་ལེགས་ཤོམ་སྦེ་འཚོ་ནིའི་དོན་ལུ་ཆུ་ལངམ་སྦེ་དགོ་པས། ཨིན་རུང་ང་སྡོད་སའི་ས་གོ་འདི་ནང་ཆུ་དཀོན་དྲགས་ཨིནམ་ལས་གཞུང་གིས་ཆུ་བཏོན་བྱིན་འོང་མནོ་བའི་རེ་བ་བསྐྱེད་དོ། ན་ག་ནི་གཞུང་གི་རྒྱབ་སྐྱོར་ཐོབ་མ་བཏུབ་མས་ཨ་ནི་མིན་ཅ་ལགས། ཨ་ཏེན་ག་རྒེད་འོག་པ་གིས་རྒྱབ་སྐྱོར་གནང་ནི། རྒེད་འོག་བདག་སྐྱོང་གིས་ང་བཅས་ལུ་ཨ་ལན་ཅི་སྐམ་ནི་གི་འཕྲུལ་ཆས་ཅིག་གནང་བའི་རེ་བ་ཡོད། ཏེ་ཨ་ལན་ཅི་སྐམ་ནི་གི་དོན་ལུ་མི་གླ་ཁར་ལེན་དགོཔ་ལས་ཟད་འགྲོ་ཐེབས་འགྱོཝ་མས། ཨོ་ཅ་ལགས་ལས་པ་ག་གནམ་མེད་ས་མེད་བདེ་ལེགས་ཧེ་ན། ཏེ་ད་རེས་ཀྱི་རྩིས་ལོ་ནང་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་80000་དེ་ཅིག་གནས་པའི་ཨ་ལན་ཅི་གི་སོན་30000་དེ་ཅིག་མི་སེར་ཚུ་དང་གཅིག་ཁར་གོང་ཕྱེད་ཀ་འདྲན་འདྲ་བཏོན་ཏེ་བྱིན་ནུག། ཏེ་བསམ་མཁར་རྒཔོ་གིས་སླབ་མིའི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་ཨ་ལན་ཅི་བཙུགས་མི་ཚུ་གི་དོན་ལས་ཆུ་བཏོན་ནིའི་དབྱེ་བ་འཆར་གཞི་མེད་རུང་ཤུལ་མའི་རྩིས་ལོ་ནང་མི་སེར་ཚུ་ལུ་ཨ་ལན་ཅི་སྐམ་ནི་གི་འཕྲུལ་ཆས་ཚུ་བྱིན་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་དཀར་སྦིས་ས་ལུ་ས་གནས་ས་གོ་འཆར་གཞི་འདི་ཏེ་ཐག་བཅད་བཟོ་མ་ཚུགས་པར་ལུས་མི་ལུ་བརྟེན་ཏེ་སྦེ་ས་གནས་འདི་ནང་སྡོད་མི་འདི་ཚུ་ལོ་ངོ་10་ལྷགཔ་ཅིག་གི་རིང་ལུ་ཁོང་རའི་གི་ས་ཆ་ནང་བཟོ་སྐྲུན་གྱི་ལཱ་འདི་ཚུ་འགོ་བཙུགས་མ་ཚུགསཔ་ཨིན་མས། ཨིན་རུང་ད་རེས་གཞིས་ཆགས་ལས་ཁུངས་ཀྱིས་སྦེ་ཐིམ་ཕུག་ཀ་ཝང་རྒེད་འོག་ནང་ལུ་མི་མང་གྲོས་བསྟུན་བརྒྱུད་དེ་འགོ་འདྲེན་འཐབ་ཡོདཔ་མ་ཚད་ས་གནས་ས་གོ་འཆར་གཞི་འདི་མཐའ་གཅིག་གུ་ལྷོད་ཡོདཔ་ལས་ད་ལས་ཕར་མི་འདི་ཚུ་གིས་ཁོང་རའི་གི་ས་ཆ་ནང་ལུ་བཟོ་སྐྲུན་གྱི་ལཱ་འདི་ཚུ་འགོ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་འཆར་གཞི་འདི་གི་འགོ་ཐོག་ཟིན་བྲིས་འདི་སྤྱི་ལོ་2016་ལུ་བརྩམ་ནི་འགོ་བཙུགས་ཡོདཔ་ཨིན་པས། གཞིས་ཆགས་ལས་ཁུངས་ནང་ལས་འགོ་དཔོན་ཚུ་གིས་མི་སེར་ཚུ་ལུ་ས་ཆ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་དང་གོང་འཕེལ་ག་དེ་སྦེ་གཏང་ནི་ཨིན་ནའི་ལམ་སྟོན་ཡང་ཨིན་མི་ས་གནས་ས་ཁོངས་འཆར་གཞི་གི་ཐག་བཅད་ཀྱི་ཟིན་བྲིས་འདི་གསལ་ཞུ་འབད་ནུག། ཏེ་ད་རེས་དཀར་སྦི་ས་ལུ་གཞི་རྟེན་མཐུན་རྐྱེན་ཚུ་གི་གྲས་ལས་བརྒྱ་ཆ་60་ལྷགཔ་ཅིག་གཏན་འཇགས་ཀྱི་བཟོ་བཀོད་དང་བར་སྒོ་བརྒྱ་ཆ་12་མ་ལངམ་ཅིག་དེ་ལས་གནས་སྐབས་ཀྱི་ཁྱིམ་བརྒྱ་ཆ་16་ལྷགཔ་ཅིག་ཡོདཔ་ཨིན་མས། གཞིས་ཆགས་ལས་ཁུངས་ནང་ལས་འགོ་དཔོན་ཅིག་གིས་སླབ་མི་ནང་ས་གནས་ས་ཁོངས་ཀྱི་འཆར་གཞི་ནང་ད་ལྟོ་ཡོད་མི་གཞི་རྟེན་མཐུན་རྐྱེན་ཚུ་མེདཔ་མ་བཏང་པར་བཞག་འོང་ཟེར་བཤད་ཅི། དེ་དང་གཅིག་ཁར་ཐག་བཅད་ཟིན་བྲིས་དང་འཁྲིལཝ་ད་ཁྱིམ་རྐྱབ་མི་ཚུ་གིས་མཐོ་ཤོས་ར་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། ཏེ་ད་རེས་དཀར་སྦི་ས་ལུ་མདའ་བཞི་ཞོ་ཤུལ་དང་ཆོས་འཁོར་ནོར་བུ་སྒང་དང་སྐུ་གཟུགས་ཅན་ལས་སའི་ཇོ་དང་300་ལྷགཔ་ཅིག་བཟོ་སྐྲུན་གྱི་ལཱ་ཚུ་འཕྲལ་མགྱོགས་ར་འགོ་བཙུགས་ཚུགས་པའི་རེ་བ་ལུ་སེམས་དགའ་སྟེ་ཡོདཔ་སྦེ་བཤད་ཅི། ཅིག་ང་བཅས་ཀྱིས་ད་ལྟོ་ཚུན་ཚོད་སྒུག་སྟེ་གིས་སྦེ་ཏེ་ཁྱིམ་རྐྱབ་མ་ཚུགས། དེ་བཟུམ་སྦེ་ང་བཅས་ར་ཐ་ན་ལུ་ཆབ་གསང་ཅིག་ར་རྐྱབ་མ་ཚུགས་པར་སྡོད་མི་འདི་ད་ནཱ་ལས་ཕར་ལུ་རུང་གཞུང་གི་ཁ་ཐུག་ལས་གཞིས་ཆགས་ལས་ཁུངས་ཀྱི་ཧོངས་ལས་སྦེ་འབད་བ་ཅིན་ཏེ་ས་བཀྲ་འདི་ཚུ་ལེགས་ཤོམ་སྦེ་བཟོ་སྦེ་འབདཝ་ད་ལུ་ད་ནཱ་ལས་ཕར་ལུ་ང་བཅས་ཀྱི་སྣང་བ་འདི་ཚུ་ཡང་འགྱུར་བ་ཐོབ། ཏེ་ང་བཅས་ཀྱི་མི་སེར་གྱིས་ཏེ་ལོ་ངོ་བཅུ་ཕྲག་ལས་ལྷག་སྟེ་གིས་སྦེ་ཡོད་མི་གི་རེ་འདུན་འདི་ད་ད་རེས་འགྲུབ་ཚུགས་འོང་ཟེར་གྱི་རེ་བ་དང་གཅིག་ཁར་ལུ་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཁོང་རའི་གི་ཁྲམ་ཨང་འདི་དང་ངོ་སྤྲོད་ལག་ཁྱེར་འདི་དཔང་འབད་ཞིནམ་ལས་རང་གི་ས་གོ་ནང་ལུ་ག་རི་ལམ་ཡོད་ག་མེད་ག། རང་གི་ས་གོ་འདི་ནང་ལུ་བརྒྱ་ཆ་ལས་འབད་བ་ཅིན་ག་དེམ་ཅིག་གཏོགས་པ་ཡི་ག། ཏེ་ཨ་ནི་ཚུ་ག་ར་ཏེ་ཁོང་ཆ་ཁྱབ་ཀྱིས་མི་རེ་རེ་བཞིན་དུ་ལུ་ད་ལྟོ་ང་རའི་རྒྱབ་ཁར་ཡོད་མི་ས་ཚུ་ལུ་ཏེ་ཁོང་གིས་ཨ་ནི་སྦེ་རོགས་གསལ་སྟོན་འབད་མི་ཚུ་དང་ད་ཨ་ནི་འབད་ནི་འདི་ཁོང་ཆ་ཁྱབ་ཀྱིས་ཧེ་མ་དོགས་པ་གནམ་མེད་ས་མེད་ཡོད་མི་འདི་ལགས། ཝའི་ང་ག་རི་ལམ་ག་ལས་ཕར་ཐོན་ག་མ། ངེའི་ས་གོ་ནང་ལུ་ས་འདི་ག་དེམ་གཏོགས་པ་འོང་ག་མ་ཟེར་མནོ་མི་འདི་ཁོང་གི་ནང་ལུ་དོགས་པ་ག་ནི་མེད་པར་ཏེ་ཧིང་སངས་ས་སྦེ་ཏེ་ང་ར་འབད་བ་ཅིན་མི་སེར་ཚུ་ག་ར་ཏེ་ད་རེས་ལས་དོགས་པ་ཧིང་སངས་ས་འགྱོ་ནི་མས་ཟེར། འགོ་བཙུགས་སྦེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ང་བཅས་མི་སེར་ཚུ་ལུ་འཆར་གཞི་བཟོ་མ་ཚུགས་པར་ལན་ཅིག་ས་ང་བཅས་ར་མི་ཐོན་ཚུ་ཡང་མི་སེར་ཚུ་ག་ར་ཨ་ནི་ཁ་འཆམ་མ་ཚུགས་པར་ལུས་སོ་ཡི་ཟེར། ནཱ་ལས་ཕར་ཚུར་ང་བཅས་ར་མི་སེར་ཚུ་གི་དཀའ་ངལ་འདི་ཏེ་སེལ་གནང་ནི་མས་མནོ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ར་གྲོས་ཐག་ཆོད་སོ་ཡི་ཟེར། ད་རེས་ལས་བཏུབ་སྦེ་ཨིན་མས་ལགས། མི་སེར་ཁ་ཐུག་ལས་ག་ར་ལགས། ལེན་པུ་ལིང་འདི་གིས་སྨོ་ལགས། སྟབས་མ་བདེཝ་ག་དེ་སྦེ་ཕོགཔ་ཨིན་ན། ལམ་ག་དེ་ལས་ཕར་ཕོག་དོ་ག། ཨ་ལུ་འདི་ཚུ་སྐྱོད་དགོ་ཤོག་སྤྲོད་དགོ་ཟེར་མནོ་རུང་ར་ལམ་ཕོག་དོ་ག། ས་ཨ་ནི་མངམ་ཚུད་དོ་ག་ཉུངམ་ཚུད་དོ་ག། ཨ་ནི་ལཱ་འབད་མ་ཤེས་པར་ལུས་སོ་ལགས་ལེ་ཤ་ཅིག་ར། ད་རེས་ནངས་པ་ཨ་ནི་སྦེ་གཞུང་གིས་ཨ་ནི་གནང་ཞིནམ་ལས་ཏེ་སྟབས་བདེ་སོ་ནུག་སྨོ་ལགས། ད་ཏེ་འབད་དགོ་མ་དགོ་རང་གི་ས་མཚམས་འདི་ཚུ་ཧ་གོ། ལམ་ག་དེ་ལས་ཕར་ཐོན་མི་ན་ཧ་གོ་སྦེ་ཨ་ཙི་ཙི་བློ་བདེ་ཏོག་ཏོ་འདུག་ཟེར་ཞུ་ནི་ལགས། གྲོས་བསྟུན་ཞལ་འཛོམས་འདི་ནང་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གུ་བསྐྱར་ཞིབ་དང་གྲོས་བསྟུན་ཚུ་འབད་དེ་ཁོང་རའི་བསམ་འཆར་ཚུ་བཀོད་ཡོདཔ་མ་ཚད་ས་ཆ་དང་འབྲེལ་བའི་ཚ་གྱང་ཡོད་པའི་སྐོར་ལས་ཡང་ཞུ་བ་འབད་ནུག། ཏེ་འཆར་གཞི་འདི་ཆ་འཇོག་གྲུབ་པའི་སྒང་ལས་ཐིམ་ཕུག་རྫོང་ཁག་བདག་སྐྱོང་དང་བཀའ་དབང་རྒེད་འོག་བདག་སྐྱོང་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་ས་ཆའི་གཅོད་མཚམས་ཚུ་བཟོ་དགོ་པའི་ཞུ་བ་འབད་ནི་ཨིན་མས། དེ་དང་གཅིག་ཁར་ད་ལྟོ་ཡོད་མི་གི་འཆར་གཞི་འདི་སྐམ་བཞེས་ཀྱི་དོན་ལུ་རྐྱངམ་ཅིག་ཨིན་མས། ད་རུང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་དུས་ཅི་སྤྱི་ཟླ་11པའི་ནང་ཐིམ་ཕུག་ལུ་ཡོད་པའི་ཆུ་གཞི་ཚུ་ཞིབ་འཇུག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བལ་པོ་ལུ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་རྩེད་འགྲན་ནང་ལས་བང་ལ་དེཤ་གིས་བལ་པོ་ལས་གོལ་2དང་1སྦེ་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་ཁ་ཙ་གསོལ་རས་ཀྱི་ལས་རིམ་གྱི་སྐབས་ལུ་འབྲུག་པའི་སྡེ་ཚན་གྱིས་དྲང་བདེན་སྦེ་བརྩིས་ཡོད་པའི་གི་རྟགས་མ་ཐོབ་ཡོདཔ་ཨིན་པས། དེ་བཟུམ་སྦེ་འབྲུག་པའི་གི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་འགྲན་བསྡུར་འདི་ནང་ལུ་གོལ་མཐོ་ཤོས་བཙུགས་མི་སྦེ་གསལ་བསྒྲགས་འབད་ཡོདཔ་ད་རྟགས་མ་ཡང་ཐོབ་ཡོདཔ་ཨིན་པས། ཏེ་དེ་མོ་གིས་ད་རེས་ཀྱི་རྩེད་འགྲན་ཁག་བཞི་ནང་ལུ་གོལ་8དེ་ཅིག་བཙུགས་ནུག། ད་རེས་མོ་གིས་མཱལ་དིབས་དང་རྩེད་འགྲན་འབད་བའི་གི་སྐབས་ལུ་གོལ་5བཙུགས་ཡོད་མི་དེ་ད་ལྟོ་ཚུན་ཚོད་འབྲུག་ལས་རྒྱལ་སྤྱི་གི་རྩེད་འགྲན་ཁག་ཅིག་ནང་ལུ་ཏེ་གོལ་མཐོ་ཤོས་བཙུགས་མི་དེ་བདེ་སྐྱིད་ལྷ་འཛོམས་རྐྱངམ་ཅིག་ཨིན་མས། Just came in. Yeah, looked like རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཀུ་ཝེཊ་ལུ་ཀུ་ཝེཊ་གྱི་མི་དབང་རྒྱལཔོ་ཤེག་མ་ཤཱལ་ཨལ་ཨ་ཧ་མད་ཨལ་ཇ་བར་ཨལ་ས་བཱ་མཆོག་དང་མཇལ་འཕྲད་གནང་ཡོདཔ་ཨིན། དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་མི་གི་མི་མང་སྐྱེལ་འདྲེན་བཱས་དེ་ཚུ་ནང་ལུ་དེད་གཡོགཔ་གཉིས་ཡོད་པ་ཅིན་ཕྱི་རུ་ཞག་ལམ་ཁར་སྡོད་མ་དགོ་པར་འགྱོ་ཆོགཔ་སྦེ་ཐག་བཅད་ནུག། འབྲུག་པའི་གི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་བལ་པོ་ལུ་འགོ་འདྲེན་འཐབ་མི་གི་སྤྱི་ལོ་2024ལོའི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་གོལ་མཐོ་ཤོས་བཙུགས་མི་གི་རྟགས་མ་ཐོབ་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5G་ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་བཞེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90,000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30དང་དེའི་འོག་འཇུག་རུཕ་ཊོཔ་སོ་ལར་པ་ཝར་པ་ལེནཊ་བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་བྱོན་བྱོན་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨི་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ ཚར་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱིས་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ཡང་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་ཚུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་དོན་ཁལ་གཅིག་བཞི་གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཆེ་ཏེ་ང་བཅས་ལོ་རིམ་དྲུག་པ་དང་བརྒྱད་པ་ལོ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་གཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་མའི་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་མེན་མས་པ་ལགས། ད་རིས་ཀྱི་ད་ཨ་ནི་བཟུམ་མའི་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་ གཞུ་མོ་བཀལ་ནི་དེ་ལས་ཏེ་འགུལ་བརྙན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་འདི་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་ཨེ་ཌུ་ཀེར་འདི་100% truly made in Bhutan གི་པོརོ་ཌག་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། འདི་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་གསུམ་འགྱོ་ཡི་ཟེར་ཞུ་ནི་ཨིན་ལགས། ད་ལོ་གསུམ་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་རྐྱངམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྷ་ར་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་འགུལ་བརྙན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཐམ་ཐམ་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མེད། ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙ་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་ཡོན་12པ་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99ཏེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125དེ་ཅིག་ཡོད་ཟེར་ཞུ་ནི་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙ་ར་ཡོད་ཟེར་ཞུ་ནི་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཀྱིས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རིས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མས་ག། དེ་ལས་གཞན་ག་ཅི་ར་གསུང་ནི་ཡོད་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅིག་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་དུས་ཚོད་ཀྱི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ཨེ་ཌུ་ཀེར་གྱི་ལས་སྡེ་གི་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ང་བཅས་འབྲུག་པའི་མི་སེར་ག་ར་གིས་ད་ ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གི་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལོ་མ་ཧེ་ཟེབ་ཅིག་འདི་ནང་ལུ་ཏེ་3Dགི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3Dཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་ཏེ་དེ་སྦེ་འབདཝ་ད་ལུ་ནཱ་འོང་ཏེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གི་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3Dགི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3Dཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བེསི་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3Dཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3Dཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ད་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེཀ་ཊར་ཟེར་ཌེ་ཝེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེཀ་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3Dསོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་དཔའ་བཏུབ་པའི་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་ནི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤར་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུམ་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་ནི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2Dཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བེསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལའིཀ་ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས་པ། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེཀ་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེཀ་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེཀ་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་ སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱིས་དེ་ལས་ཏེ་སི་ཊོ་རི་བོར་ཌིང་ལགས། སི་ཊོ་རི་བོརཌ་ནང་ལུ་ཏེ་ལའིཀ་ང་བཅས་ཀྱིས་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོརཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་ལགས། ལའིཀ་ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་ཏེ་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོརཌ་འདི་ཌི་བའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་འོང་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀིན་ལྡན་ཟེར་མི་གི་ཨིན་ལགས། ཏེ་ཀིན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་འདི་ད་ལྟོ་ག་ཅི་ལྟད་མོ་སླབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོལ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་གནང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ད། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་གནང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀསི་ག་ཅི་བཙུགས་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་འདི་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལས་ཕར་ཚུད་དེ་ཨ་ནི་སྦེ་ང་བཅས་བཟོ་ནི་མེན་པས་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁ་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་སྒྲིག་པའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོརཌ་ཨར་ཊིསཊ་ཟེར་མི་ལགས་ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་སྤྲོད། དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཅིག་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་བྲིས་ཏེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་ལས་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁ་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁ་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁ་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ ཏེ་ག་དེ་སྦེ་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་འདི་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་བའི་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས་ཝེབ་སའིཊ། ད་ཨ་ནི་ཨི་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབད་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ་ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨི་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གི་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱིས་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིསི་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་བལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨི་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔསི་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་ཞུ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་དཔྱེ་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལོ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གི་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གི་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིས་ཀྱི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོ་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱིས་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོནམ་ཨིན་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གི་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5G་ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གི་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90,000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངོ་རྐྱང་ཚུ་གིས་ཀི་ལོ་ཝཊ་30དང་དེའི་འོག་རྒྱུ་རུཕ་ཊོབ་སོ་ལར་པ་ཝར་པི་ལེནཊ་བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་ཟམ་ཡང་ཁྱོད་ཀྱིས་འཕྱོག་འབག་སོ་ཏེ། ཨའི། ཟམ་འདི་ང་འཁྱིད་ཆོག་ཆོག་མེན་ཟེར། མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཡ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གིས་ཆུང་ཆུང་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆུང་ཆུང་ནང་ཕལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆུང་ཆུང་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆུང་ཆུང་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Majesty the King meets Emir and Crown Prince of Kuwait. Infrastructure and Transport Ministry approves long-haul bus journeys with two drivers. And Bhutanese forward Dickey Lhazom shine with golden boot as Bangladesh retains SAFF title. And now the details. Following the visit to Saudi Arabia, His Majesty the King visited Kuwait yesterday. His Majesty met with the Emir, His Highness Sheikh Meshal Al Ahmad Al Jaber Al Sabah, and Crown Prince His Highness Prince Sheikh Sabah Khaled Al Hamad at Bayan Palace. To commemorate the 16th Coronation Day, a Zhabdrung Thongdrel will be unfurled at the Tashichho Dzong from 7 a.m. till 11 a.m. tomorrow. The Prime Minister, leaders of the Zhung Dratshang and other senior government officials will attend the celebrations. They will offer butter lamps, which will be followed by recitation of Moenlam and Shabten for His Majesty's long life and well-being. The new country director of the Asian Development Bank, Sonomi Tanaka, says she looks forward to supporting Bhutan's public finance management to enable private sector development. Sonomi Tanaka brings over 25 years of experience with the Asian Development Bank to her role as the country director. Before her appointment as the country director, Sonomi Tanaka served as the ADB's country director in the Lao People's Democratic Republic. According to the ADB, Tanaka will lead the implementation of the recently approved Country Partnership Strategy for 2024 to 2028. the strategy aligns with Bhutan's plan to develop into a sustainable and prosperous economy as outlined in the 13th Five-Year Plan, according to the ADB. To support the public finance management, and in doing so, also to enable the private sector development. So that's number one. Number two is to build and support the climate adaptive and climate resilient infrastructure, as well as systems. And number three is the human capital development, and particularly emphasizing the employment support for the youth. The ADB's priority areas for support in Bhutan include energy, transport, urban infrastructure, water supply and sanitation, education, agriculture and natural resources, and finance. As of this month, the ADB's Bhutan portfolio includes 15 projects worth over 360 million US dollars. Over the past 40 years, the ADB has committed more than 1 billion US dollars in loans, grants, and technical assistance to the country, including co-financing projects. The ADB was established in 1966 and Bhutan became a member in 1982. Currently, the bank has 69 member countries. For Namgay Dem, Deki Lhazom for BBS News. The Royal Civil Service Commission will be identifying strategic focus areas to ease the reintegration of people returning from further studies by the end of the year. The Commission said this at the reintegration workshop for the recipients of the Australia Award scholarships held in Thimphu on Tuesday. The workshop intends to offer reintegration support, introduce alumni networks, and outline the country's development goals. For the 2021-2023 cohort of scholars, representatives from the RCSC and the Cabinet Secretariat presented the overview of the 13th Five-Year Plan and updates on the civil service reforms, as these professionals are returning to the country at a time of major transformation. Based on the information we had on the returnees, we already have vacancies in the civil service. As you know, we had a high attrition rate. We have many vacancies, and we are also aware of their area of studies and also the expertise they are going to bring in. So they are put into vacant positions where their expertise would be utilized. For example, a person who has come back with the economics background, she's put into the Ministry of Finance. She added that by the end of this year, the RCSC will be focusing on leadership, innovation in the civil service, and talent management, among other aspects, to ease reintegration of returnees. 24 individuals from the civil service, corporate, and private sectors returned to the country after completing their studies through the Australia Awards Scholarships Program. They have completed their studies in professional accounting, education, computer science, minerals and energy economics, and tourism. With regards to my case, while joining back to my work, I did not face as such challenges because of the fact that I was joining the same organization and the workplace. And some of our friends would have faced such challenges. I feel that these are not challenges as such. I think we have to be very progressive and adapt to the changing working environment using those newly learned skills and knowledges at university level. The returnees said they are committed to contribute in their respective fields by capitalizing on the exposure, knowledge, and skills they have acquired during their studies. Funded by the Australian government, the Australia Awards Scholarship Program equips recipients with skills, knowledge, and networking to drive change and contribute to the economic and social development of their respective countries and regions through diploma and master's courses across universities in Australia. The scholarship program, which is a part of international development assistance to Bhutan, also strengthens diplomatic relationship between the two countries. Australia and Bhutan have extremely warm and friendly ties, and that warmth was emblematic when we saw His Majesty the King and his family make an informal visit to Australia recently, which we sensed that they very much enjoyed and was a matter of great excitement for the Bhutanese community in Australia. My country is strong in terms of university education, and we very much want those scholars who are returning and coming to our event today to give back to their country and make sure that Bhutan becomes even more prosperous in the future. The ambassador added that the Australian government will explore ways to increase the number of scholarships by prioritizing countries in the region with the need for such professional development program. During the workshop, the returnees were also briefed on future professional development opportunities with the Bhutan Australia Alumni Association and Women in Leadership Network and on supporting future award recipients. More than 1,000 Bhutanese received Australia Awards scholarships since the inception of the program in the 1960s to date. The program encourages women, people with disabilities, and marginalized groups to apply for scholarships. The applications for Australia Awards scholarships opens on the 1st of February and closes by 30th of April each year. For Sonam Dendup, Deki Lhazom for BBS News. Buses travelling for over 8 hours may continue without a night halt if they have two drivers on board. The Ministry of Infrastructure and Transport made this decision after consulting with bus operators following their recent appeal. The bus operators cited passenger inconvenience and increased costs as the primary reasons for their appeal to the cabinet. The Bhutan Construction and Transport Authority, BCTA, issued a notification requiring passenger buses travelling continuously for more than 8 hours to stop overnight starting this month. However, some bus operators appealed to the cabinet to reconsider the notification. Some bus operators BBS spoke to said the requirement was inconvenient and adds extra expenses for passengers. The very reason why we appealed to the government was very important, because it was a call from the nation, in the sense, we have to know that especially travelers are very common people, so it has a financial implication. Secondly, the very reason was the time consuming. He added that the recent consultation with the ministry was important and beneficial to the public. We had a consensus that this will be lifted, like, early, based on some conditions. These some conditions were reflected in our agreement, saying that, you know, a bus, especially traveling more than 8 hours, we have to deploy two drivers, and meanwhile it will be on a switching mode la. Meanwhile, the BCTA currently faces challenges in monitoring bus movements due to manpower shortage. The authority has requested the ministry to establish a new extension office in Nangkar Bumthang on the East-West Highway, which would enable bus inspections to be conducted there. Previously, buses had to travel 17 kilometers to Chamkhar for inspection. The BCTA has also requested additional motor vehicle inspectors for Thimphu, Phuentsholing, Mongar, Samdrup Jongkhar and Gelephu. Currently, eight routes between Thimphu and eastern Bhutan require more than 8 hours of continuous driving each day, with 11 public transport buses operating on these routes. Devika Pradhan for BBS News. This year, Highlanders at the Royal Highland Festival at Laya in Gasa showcased their products with improved packaging and presentation, fetching good prices. Celebrated to support Highland communities, the festival showcases local products. This is helping Highlanders in enhancing the quality of their products and improving business opportunities. Members of Paro Drake Lanor Nyamlay Tshogde displayed their livestock and local products at this stand. They have finished selling their products during the first day itself. The group brought Yaksha Eze, which is a chili paste with yak meat, seven types of flavored yogurt and dried yak meat this time. Members of the group said they improved the quality of their products by packaging and labeling. They have fetched around 30,000 ngultrum. སྔོན་མ་དང་ད་རེས་ཀྱི་ཁྱད་པར་འདི་འདུག་ལགས། ཏེ་ང་བཅས་མི་སེར་གྱིས་མང་ཤོས་ར། There is a difference in the way products are sold. Packaging and labeling are important while selling products. We have finished selling our products here before 4 p.m. yesterday. ནཱ་ལས་ནཱ་འོང་མི་ཅ་ལ་འདི་བཙོང་ཚར་ཡི་ལགས། Like this group, other Highlanders also presented their products with improved packaging. ཟོ་ཐི་ལས་འབད་བ་ཅིན་ཀེ་ཇི་20ལྷགཔ་ཅིག་བཙོང་ཟེར་ལགས། We have sold around 20 kilograms of zoti or fermented cheese. Likewise, we have sold around 10 kilograms of yaksha. So far, the people of Merak and Sakteng have not produced chugo or hardened cheese in abundance. There are not many people who produce chugo. Actually, it is not that much difficult to produce it. So, I found that there is a business opportunity for these products. We sold them all. ཨ་ནི་བཟོ་སྦེ་འབག་འོང་ལགས། ཨ་ནི་འདི་ག་ར་བཟོ་སྦེ་རང་བཙོང་ཚུགས་ཅི་ཟེར་ཞུ་ནི་ལགས། སྔོན་མ་འབདཝ་ད་ཅིག་འབད་བ་ཅིན་ཁོང་ར་རོ། Earlier, highlanders used to bring their products directly from their tents, which was not really hygienic. Chogos used to be a bit hard, and butter and cheese would have an unpleasant smell, often packed in plastic or leaves. But today, products are all packed in food-grade plastic and in other containers. The quality has improved where we can even sell them in the region. སྤུས་ཚད་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་མས་ལགས། Highlanders say the festival has significantly contributed in boosting their livelihoods. Highlanders from around 10 districts participate in the festival every year. For Chenga Dorji in Gasa, this is Sonam Yuden for BBS News. In Trashigang, the farmers of Samkhar Gewog's Yinang Brangsa village are increasingly focusing on cultivating cardamom, seeing strong potential for cash income. Samkhar Gewog produced the most cardamom in district last year, yielding over 5 metric tons. Currently, about 125 households grow cardamom, and the production is expected to increase in the coming years. The farmers of Yenang Brangsa village have been growing cardamom, though not on a large scale. However, in the past 2 to 3 years, they have focused more on this crop as it has become a steady source of income. Currently, farmers are busy harvesting cardamom, carefully separating the pods from dirt and bunches. They cure the cardamom using heat from firewood, but the traditional curing process creates issues with smoke, sometimes compromising quality. Curing is essential to protect the cardamom from damage and to enhance its quality. ཀེ་ཇི་50 60 ཨ་ཐུར་ད་ར་ཏེ་ཚུ། Previously, I used to sell around 50 to 60 kilograms of cardamom. But last year, I went to Gelephu to sell my product and earned around 500,000 ngultrum. Hereafter, I have high hopes of earning more if nothing happens to me. I hope to make around 2 million ngultrum in the future. ཉོང་པའི་ག་རེ་བ་དང་སྨོན་ལམ་རྐྱབ་ཞུ་ནི་ལགས། ཨུ་མུ་བ་ཏོ་ཀ་སེམས་ཅན་ཐུར་ཀ་བིན་ཅ་ནི་ཨུ་ནི་ན་ནི་ཆུ་མ་བཙོང་མི་ལ་ཨོབ་ཏོ་རོ་ནི་ཨུམ། We cultivate maize, but it does not bring in much income. Some of the maize plants are lost to animals, and we also use them to feed our livestock. But when it comes to cardamom, if we work hard, we can earn a good income. རང་རྩ་འགྲིག་པའི་རེ་ནི་ལ་ཨ་ལན་ཇི་གི་བབ་ཁོང་ཐོར་ཤོ་ན་ནི། Last year, a kilogram of cardamom cost around 1,000 ngultrum, allowing farmers to earn between 100,000 and 500,000 ngultrum. This year, farmers are receiving nearly 1,500 ngultrum per kilogram. ད་གཙོ་བོ་རང་རི་ཚ་ལ་ཨ་ནི་ཞུ་ལེ་ལགས། Cardamom plants need water, and there is no problem where water is sufficient. But I am located in a place where water is scarce. I'm hoping the government will provide water. གཞུང་གི་རྒྱབ་སྐྱོར་ཐུར་མ་དུ་མེ་ཨ་ནི་མིན་ཅ་ལགས། ཨ་ཏེ་ག་རྒེད་འོག་པ་ཀི་བུ་རྒྱབ་སྐྱོར་གནང་ནི། We have high hopes that the Gewog would provide us a machine to dry cardamom. We face challenges in drying because we have to hire people, which costs more. ནམ་སི་མི་དེ་ལི་ཧེ་ན། This financial year, the Gewog office spent around 80,000 ngultrum to provide almost 30,000 cardamom saplings on a cost-sharing basis. Samkhar Gup said the Gewog administration plans to provide a drying machine in the next financial year, although the Gewog committee has not yet decided on providing water supply for cardamom growers. For Sonam Dargay in Trashigang, this is Samten Dolkar, BBS News. After more than a decade of construction moratorium, residents of Kabesa in Thimphu are now hopeful that they would finally be able to start construction on their land. The moratorium was placed due to delay in finalizing their local area plan. With the development of the local area plan approaching its final stage, the Department of Human Settlement conducted a final public consultation on the plan with landowners in Kawang Gewog today. The initial draft of the plan was developed in 2016. Officials from the Department of Human Settlement presented the final draft of Kabesa LAP, a detailed guide that will help organize and plan how land in Kabesa will be used and developed to the people. Currently, over 60% of existing infrastructure in Kabesa are permanent structures. An official from the Department of Human Settlement told BBS that they preserved as much of the existing infrastructure as possible in the local area plan. According to the final draft, a maximum of three stories will be allowed for house constructions. Over 300 landowners from Dazhi Zhoshil, Chhoekhor Norbugang and Kuzhugchen gathered today, filled with excitement and hope that development will take place soon. Until now, we have been waiting because we could not even construct a toilet on our land. However, the Department of Human Settlement has worked on the local area plan, and we will soon be permitted to proceed. We hope that our people's aspirations held over 10 years will soon be fulfilled. ཁོང་རའི་གི་ཁྲམ་ཨང་འདི་དང་ངོ་སྤྲོད་ལག་ཁྱེར་འདི་དཔང་འབད་ཞིནམ་ལས་རང་གི་ས་གོ་ནང་ལུ་ག་རི་ལམ་ཡོད་ག་མེད་ག། རང་གི་ས་གོ་འདི་ནང་ལུ། Officials are making it clear to individuals about the road connectivity to their location and how much land will be affected by entering their CID and ཁྲམ numbers in the system. Thus, all the doubts and confusions of the ཀམ་ཞིང་or dry land owners have been clarified today. ས་འདི་ག་དེམ་ཏོག་འབག་འོང་ག་མ་ཟེར་མནོ་མི་འདི་ཁོང་གིས་ད་རུང་དོགས་པ་ག་ནི་ཡང་མེད་པར་ཏེ་ཧིང་སངས་ས་སྦེ་ཏེ་ང་ར་འབད་བ་ཅིན་མི་སེར་ཚུ་ག་ར་ཏེ་ད་རིས་ལས་དོགས་པ་ཧིང་སངས་ས་འགྱོ་ནི་མས་ཟེར། འགོ་བཙུགས་སྦེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ང་བཅས་མི་སེར་ཚུ་ལུ། The plans could not be completed, and disagreements among the people caused further delays. I am very happy that our problems will finally be resolved. མེན་ནོ་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ར་གྲོས་ཐག་ཆོད་ཅི་ཟེར་ད་རིས་ལས་བཏུབ་སྦེ་ཨིན་མས་ལགས། མི་སེར་ཁ་ཐུག་ལས་ག་ར་ལགས། ལེནཌ་པུ་ལིང་འདི་གིས་སྨོ་ལགས། Due to our lack of knowledge about land pooling, we had no idea where the roads would be paved, making it difficult even to distribute land among our children. We were left confused and inactive for many years. However, now that the government has worked on the plan, we understand land demarcation and the plans for road paving, which has put our minds at ease. The landowners reviewed, discussed, and provided feedback on the local area plan that was presented and also raised their specific plot-related concerns. Once the plan is approved, the Thimphu District Administration and the Kawang Gewog Administration will request validation and demarcation from the National Land Commission. For now, the plans extends to only ཀམ་ཞིང་or dry land. Meanwhile, in an entirely different project, the National Land Commission, along with other relevant agencies, will study and analyze ཆུ་གཞི་or wetland in Thimphu in November this year. Kinzang Lhaden, BBS News. In sports, Bangladesh defended their SAFF Women's Championship title, beating hosts Nepal 2-1 in the final yesterday. At the award ceremony, Bhutan was recognized with the Fair Play Award. Similarly, Bhutanese striker Deki Lhazom was honored with the Golden Boot for being the tournament's top goal scorer. Deki scored eight goals in four matches, one against Bangladesh, two against Sri Lanka, and bagged a five-goal haul against the Maldives, making her the first Bhutanese to do so in a single international tournament. She is also the first Bhutanese to score a hat-trick in the international arena. Here is what Deki had to say on her personal glory at the SAFF Championship. I'm very happy and proud to get this award because this award is very special and a dream come true. And for that, I would like to thanks coaches, staff, and my teammates for making this happen, because without their support, it won't be possible. A quick reminder of the headlines now. His Majesty the King meets Emir and Crown Prince of Kuwait. Infrastructure and Transport Ministry approves long-haul bus journeys with two drivers. And Bhutanese forward Deki Lhazom shines with golden boot as Bangladesh retains SAFF title. In the weather forecast from the NCHM, the center predicts mostly cloudy to cloudy skies across the country, with light rain expected in a few places in southern and eastern parts tomorrow. Over the weekend, the weather will remain partly to mostly cloudy. The northern parts may experience gusty winds in isolated places during the same period. And that's all from the newsroom. Thank you for joining us. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་90%བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the licensing regulation for solar power plant 2024 of ERA. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umbi Lam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource, hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. The Embassy of Japan announces the Japan Weekend Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་མཐོང་མས་པོ། ཁྱོད་ཀྱི་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་འཕྱོག་འབག་སོ་སྟེ། ཨའི། རྫམ་འདི་ང་འཁྱིད་ཆོག་ཆོག་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and to approach the Electricity Regulatory Authority if the proposed capacity is more than 30 kilowatt. The notification is as per the Licensing Regulation for Solar Power Plant 2024 of ERA. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem with the English news update. Let's begin with the headlines. His Majesty the King meets Emir and Crown Prince of Kuwait. Infrastructure and Transport Ministry approves long-haul bus journeys with two drivers. And Bhutanese forward Dickey Lhazom shine with golden boot as Bangladesh retains SAFF title. And now the details. Following the visit to Saudi Arabia, His Majesty the King visited Kuwait yesterday. His Majesty met with the Emir, His Highness Sheikh Meshal Al Ahmad Al Jaber Al Sabah, and Crown Prince His Highness Prince Sheikh Sabah Khaled Al Hamad at Bayan Palace. To commemorate the 16th Coronation Day, a Zhabdrung Thongdrel will be unfurled at the Tashichho Dzong from 7 a.m. till 11 a.m. tomorrow. The Prime Minister, Lobis of the Zhung Dratshang and other senior government officials will attend the celebrations. They will offer butter lamps, which will be followed by recitation of Moenlam and Shapten for His Majesty's long life and well-being. The new country director of the Asian Development Bank, Sonomi Tanaka, says she looks forward to supporting Bhutan's public finance management to enable private sector development. Sonomi Tanaka brings over 25 years of experience with the Asian Development Bank to her role as the country director. Before her appointment as the country director, Sonomi Tanaka served as the ADB's country director in the Lao People's Democratic Republic. According to the ADB, Tanaka will lead the implementation of the recently approved Country Partnership Strategy for 2024 to 2028. The strategy aligns with Bhutan's plan to develop into a sustainable and prosperous economy as outlined in the 13th Five-Year Plan, according to the ADB. To support the public finance management, and in doing so, also to enable the private sector development. So that's number one. Number two is to build and support the climate adaptive and climate resilient infrastructure, as well as systems. And number three is the human capital development, and particularly emphasizing the employment support for the youth. The ADB's priority areas for support in Bhutan include energy, transport, urban infrastructure, water supply and sanitation, education, agriculture and natural resources, and finance. As of this month, the ADB's Bhutan portfolio includes 15 projects worth over 360 million US dollars. Over the past 40 years, the ADB has committed more than 1 billion US dollars in loans, grants, and technical assistance to the country, including co-financing projects. The ADB was established in 1966 and Bhutan became a member in 1982. Currently, the bank has 69 member countries. For Namgay Dem, Deki Lhazom for BBS News. The Royal Civil Service Commission will be identifying strategic focus areas to ease the reintegration of people returning from further studies by the end of the year. The Commission said this at the reintegration workshop for the recipients of the Australia Award scholarships held in Thimphu on Tuesday. The workshop intends to offer reintegration support, introduce alumni networks, and outline the country's development goals. For the 2021-2023 cohort of scholars, representatives from the RCSC and the Cabinet Secretariat presented the overview of the 13th Five-Year Plan and updates on the civil service reforms, as these professionals are returning to the country at a time of major transformation. Based on the information we had on the returnees, we already have vacancies in the civil service. As you know, we had a high attrition rate. We have many vacancies, and we are also aware of their area of studies and also the expertise they are going to bring in. So they are put into vacant positions where their expertise would be utilized. For example, a person who has come back with the economics background, she's put into the Ministry of Finance. She added that by the end of this year, the RCSC will be focusing on leadership, innovation in the civil service, and talent management, among other aspects, to ease reintegration of returnees. 24 individuals from the civil service, corporate and private sectors returned to the country after completing their studies through the Australia Awards Scholarships Program. They have completed their studies in professional accounting, education, computer science, minerals and energy economics, and tourism. With regards to my case, while joining back to my work, I did not face as such challenges because of the fact that I was joining the same organization and the workplace. And some of our friends would have faced such challenges. I feel that these are not challenges as such. I think we have to be very progressive and adapt to the changing working environment, using those newly learned skills and knowledges at university level. The returnees said they are committed to contribute in their respective fields by capitalizing on the exposure, knowledge, and skills they have acquired during their studies. Funded by the Australian government, the Australia Awards Scholarship Program equips recipients with skills, knowledge, and networking to drive change and contribute to the economic and social development of their respective countries and regions through diploma and master's courses across universities in Australia. The scholarship program, which is a part of international development assistance to Bhutan, also strengthens diplomatic relationship between the two countries. Australia and Bhutan have extremely warm and friendly ties, and that warmth was emblematic when we saw His Majesty the King and his family make an informal visit to Australia recently, which we sense that they very much enjoyed and was a matter of great excitement for the Bhutanese community in Australia. My country is strong in terms of university education, and we very much want those scholars who are returning and coming to our event today to give back to their country and make sure that Bhutan becomes even more prosperous in the future. The ambassador added that the Australian government will explore ways to increase the number of scholarships by prioritizing countries in the region with the need for such professional development program. During the workshop, the returnees were also briefed on future professional development opportunities with the Bhutan Australia Alumni Association and Women in Leadership Network and on supporting future award recipients. More than 1,000 Bhutanese received Australia Awards scholarships since the inception of the program in the 1960s to date. The program encourages women, people with disabilities, and marginalized groups to apply for scholarships. The applications for Australia Awards scholarships opens on the 1st of February and closes by 30th of April each year. For Sonam Dendup, Deki Lhazom for BBS News. Buses travelling for over 8 hours may continue without a night halt if they have two drivers on board. The Ministry of Infrastructure and Transport made this decision after consulting with bus operators following their recent appeal. The bus operators cited passenger inconvenience and increased costs as the primary reasons for their appeal to the cabinet. The Bhutan Construction and Transport Authority, BCTA, issued a notification requiring passenger buses travelling continuously for more than 8 hours to stop overnight starting this month. However, some bus operators appealed to the cabinet to reconsider the notification. Some bus operators BBS spoke to said the requirement was inconvenient and adds extra expenses for passengers. The very reason why we appealed to the government was very important, because it was a call from the nation, in the sense, we have to know that especially travelers are very common people, so it has a financial implication. Secondly, the very reason was the time consuming. He added that the recent consultation with the ministry was important and beneficial to the public. We had a consensus that this will be lifted, like, early, based on some conditions. These some conditions were reflected in our agreement, saying that, you know, a bus, especially traveling more than 8 hours, we have to deploy two drivers, and meanwhile it will be on a switching mode la. Meanwhile, the BCTA currently faces challenges in monitoring bus movements due to manpower shortage. The authority has requested the ministry to establish a new extension office in Nangkar Bumthang on the East-West Highway, which would enable bus inspections to be conducted there. Previously, buses had to travel 17 kilometers to Chamkhar for inspection. The BCTA has also requested additional motor vehicle inspectors for Thimphu, Phuentsholing, Mongar, Samdrup Jongkhar and Gelephu. Currently, eight routes between Thimphu and eastern Bhutan require more than 8 hours of continuous driving each day, with 11 public transport buses operating on these routes. Devika Pradhan for BBS News. This year, Highlanders at the Royal Highland Festival at Laya in Gasa showcased their products with improved packaging and presentation, fetching good prices. Celebrated to support Highland communities, the festival showcases local products. This is helping Highlanders in enhancing the quality of their products and improving business opportunities. Members of Paro Drake Lanor Nyamley Tshogde displayed their livestock and local products at this stand. They have finished selling their products during the first day itself. The group brought Yaksha Eze, which is a chili paste with yak meat, seven types of flavored yogurt and dried yak meat this time. Members of the group said they improved the quality of their products by packaging and labeling. They have fetched around 30,000 ngultrum. སྔོན་མ་དང་ད་རེས་ཀྱི་ཁྱད་པར་འདི་འདུག་ལགས། ང་བཅས་མི་སེར་གྱིས་མང་ཤོས་ར། There is a difference in the way products are sold. Packaging and labeling are important while selling products. We have finished selling our products here before 4 p.m. yesterday. ནཱ་ལས་ནཱ་འོང་མི་ཅ་ལ་འདི་བཙོང་ཚར་ཡི་ལགས། Like this group, other highlanders also presented their products with improved packaging. ཟོ་ཐུལ་ལས་འབད་བ་ཅིན་ཀེ་ཇི་20ལྷགཔ་ཅིག་བཙོང་ཟེར་ལགས། We have sold around 20 kilograms of soete or fermented cheese. Likewise, we have sold around 10 kilograms of yaksha. So far, the people of Merak and Sakteng have not produced chugo or hardened cheese in abundance. There are not many people who produce chugo. Actually, it is not that much difficult to produce it. So, I found that there is a business opportunity for these products. We sold them all. ཨ་ནི་བཟོ་སྦེ་འབག་འོང་ལགས། ཨ་ནི་འདི་ག་ར་བཟོ་སྦེ་ར་བཙོང་ཚུགས་ཅི་ཟེར་ཞུ་ནི་ལགས། སྔོན་མ་འབདཝ་ད་ཅིག་འབད་བ་ཅིན་ཁོང་ར་རོགས། Earlier, highlanders used to bring their products directly from their tents, which was not really hygienic. Chogos used to be a bit hard, and butter and cheese would have an unpleasant smell, often packed in plastic or leaves. But today, products are all packed in food-grade plastic and in other containers. The quality has improved where we can even sell them in the region. སྤུས་ཚད་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་མས་ལགས། Highlanders say the festival has significantly contributed in boosting their livelihoods. Highlanders from around 10 districts participate in the festival every year. For Chenga Dorji in Gasa, this is Sonam Yuden for BBS News. In Trashigang, the farmers of Samkhar Gewog's Yinang Brangsa village are increasingly focusing on cultivating cardamom, seeing strong potential for cash income. Samkhar Gewog produced the most cardamom in district last year, yielding over 5 metric tons. Currently, about 125 households grow cardamom, and the production is expected to increase in the coming years. The farmers of Yenang Brangsa village have been growing cardamom, though not on a large scale. However, in the past 2 to 3 years, they have focused more on this crop as it has become a steady source of income. Currently, farmers are busy harvesting cardamom, carefully separating the pods from dirt and bunches. They cure the cardamom using heat from firewood, but the traditional curing process creates issues with smoke, sometimes compromising quality. Curing is essential to protect the cardamom from damage and to enhance its quality. ཀེ་ཇི་50 60 ཨ་ཐུར་ད་ར་ཏེ་ཚུ། Previously, I used to sell around 50 to 60 kilograms of cardamom. But last year, I went to Gelephu to sell my product and earned around 500,000 ngultrum. Hereafter, I have high hopes of earning more if nothing happens to me. I hope to make around 2 million ngultrum in the future. ཉོང་པའི་ག་རེ་བ་དང་སྨོན་ལམ་རྐྱབ་ཨ་ཞུ་ནི་ལགས། ཨུ་མོ་བ་ཏོ་ཀ་སེམས་ཅན་ཐུར་ག་བིན་ཅ་ནི་ཨུ་ནི་ན་ནི་ཆུ་མ་ཙོང་མེ་ལ་ཨོབ་ཏོ་རོ་ནུམ། We cultivate maize, but it does not bring in much income. Some of the maize plants are lost to animals, and we also use them to feed our livestock. But when it comes to cardamom, if we work hard, we can earn a good income. རང་རྩ་འགྲིག་པའི་རེ་ནི་ལ་ཨ་ལན་ཇི་གི་བབ་ཁོང་ཐོར་ཤོ་ན་ནི། Last year, a kilogram of cardamom cost around 1,000 ngultrum, allowing farmers to earn between 100,000 and 500,000 ngultrum. This year, farmers are receiving nearly 1,500 ngultrum per kilogram. ད་གཙོ་བོ་རང་རི་ཚ་ལ་ཨ་ནི་ཞིག་ལས་ལ། Cardamom plants need water, and there is no problem where water is sufficient. But I am located in a place where water is scarce. I'm hoping the government will provide water. གཞུང་གི་རྒྱབ་སྐྱོར་ཐུར་མ་དུ་མེ་ཨ་ནི་མིན་ཅ་ལ། ཨེ་ཏེན་ག་རྒེད་འོག་པ་གི་རྒྱབ་སྐྱོར་གནང་ངེ། We have high hopes that the Gewog would provide us a machine to dry cardamom. We face challenges in drying because we have to hire people, which costs more. ནམ་སི་མི་དེ་ལི་ཧེ་ན། This financial year, the Gewog office spent around 80,000 ngultrum to provide almost 30,000 cardamom saplings on a cost-sharing basis. Samkhar Gup said The Gewog administration plans to provide a drying machine in the next financial year, although the Gewog committee has not yet decided on providing water supply for cardamom growers. For Sonam Dargay in Trashigang, this is Samten Dolkar, BBS News. After more than a decade of construction moratorium, residents of Kabesa in Thimphu are now hopeful that they would finally be able to start construction on their land. The moratorium was placed due to delay in finalizing their local area plan. With the development of the local area plan approaching its final stage, the Department of Human Settlement conducted a final public consultation on the plan with landowners in Kawang Gewog today. The initial draft of the plan was developed in 2016. Officials from the Department of Human Settlement presented the final draft of Kabesa LAP, a detailed guide that will help organize and plan how land in Kabesa will be used and developed to the people. Currently, over 60% of existing infrastructure in Kabesa are permanent structures. An official from the Department of Human Settlement told BBS that they preserved as much of the existing infrastructure as possible in the local area plan. According to the final draft, a maximum of three stories will be allowed for house constructions. Over 300 landowners from Daji Zhoshil, Chhoekhor Norbugang and Kuzhugchen gathered today, filled with excitement and hope that development will take place soon. Until now, we have been waiting because we could not even construct a toilet on our land. However, the Department of Human Settlement has worked on the local area plan, and we will soon be permitted to proceed. We hope that our people's aspirations held over 10 years will soon be fulfilled. ཁོང་རའི་གི་ཁྲམ་ཨང་འདི་དང་ངོ་སྤྲོད་ལག་ཁྱེར་འདི་དཔང་འབད་ཞིནམ་ལས་རང་གི་ས་གོ་ནང་ལུ་ག་རི་ལམ་ཡོད་ག་མེད་ག། རང་གི་ས་གོ་འདི་ནང་ལུ། Officials are making it clear to individuals about the road connectivity to their location and how much land will be affected by entering their CID and TRUM numbers in the system. Thus, all the doubts and confusions of the Kamjing or dry land owners have been clarified today. ས་འདི་ག་དེམ་ཏོག་འབག་འོང་ག་མ་ཟེར་མནོ་མི་འདི་ཁོང་གིས་ད་རུང་དོགས་པ་ག་ནི་ཡང་མེད་པར་ཏེ་ཧིང་སངས་ས་སྦེ་ཏེ་ང་ར་འབད་བ་ཅིན་མི་སེར་ཚུ་ག་ར་ཏེ་ད་རིས་ལས་དོགས་པ་ཧིང་སངས་ས་འགྱོ་ནི་མས་ཟེར། འགོ་བཙུགས་སྦེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ང་བཅས་མི་སེར་ཚུ་ལུ། The plans could not be completed, and disagreements among the people caused further delays. I am very happy that our problems will finally be resolved. མེན་ནོ་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ར་གྲོས་ཐག་ཆོད་ཅི་ཟེར་ད་རིས་ལས་བཏུབ་སྦེ་ཨིན་མས་ལགས། མི་སེར་ཁ་ཐུག་ལས་ག་ར་ལགས། ལེནཌ་པུ་ལིང་འདི་གིས་སྨོ་ལགས། Due to our lack of knowledge about land pooling, we had no idea where the roads would be paved, making it difficult even to distribute land among our children. We were left confused and inactive for many years. However, now that the government has worked on the plan, we understand land demarcation and the plans for road paving, which has put our minds at ease. The landowners reviewed, discussed, and provided feedback on the local area plan that was presented and also raised their specific plot-related concerns. Once the plan is approved, the Thimphu District Administration and the Kawang Gewog Administration will request validation and demarcation from the National Land Commission. For now, the plans extends to only Kamji or dry land. Meanwhile, in an entirely different project, the National Land Commission, along with other relevant agencies, will study and analyze Chuji or wetland in Thimphu in November this year. Kinzang Lhaden, BBS News. In sports, Bangladesh defended their SAFF Women's Championship title, beating hosts Nepal 2-1 in the final yesterday. At the award ceremony, Bhutan was recognized with the Fair Play Award. Similarly, Bhutanese striker Dickey Lhazom was honored with the Golden Boot for being the tournament's top goal scorer. Dickey scored eight goals in four matches, one against Bangladesh, two against Sri Lanka, and bagged a five-goal haul against the Maldives, making her the first Bhutanese to do so in a single international tournament. She is also the first Bhutanese to score a hat-trick in the international arena. Here is what Dickey had to say on her personal glory at the SAFF Championship. I'm very happy and proud to get this award because this award is very special and a dream come true. And for that, I would like to thanks coaches, staff, and my teammates for making this happen, because Without their support, it won't be possible. A quick reminder of the headlines now. His Majesty the King meets Emir and Crown Prince of Kuwait. Infrastructure and Transport Ministry approves long-haul bus journeys with two drivers. And Bhutanese forward Deki Lhazom shines with golden boot as Bangladesh retains SAFF title. In the weather forecast from the NCHM, the center predicts mostly cloudy to cloudy skies across the country, with light rain expected in a few places in southern and eastern parts tomorrow. Over the weekend, the weather will remain partly to mostly cloudy. The northern parts may experience gusty winds in isolated places during the same period. And that's all from the newsroom. Thank you for joining us. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་ བརྒྱ་ཆ་ལས་98དང་ཚག་99 བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the licensing regulation for solar power plant 2024 of ERA. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. His Majesty Jigme Khesar Namgyel Wangchuck, born from the collective good fortune of the people of Bhutan, born in the lineage of gods, destined to be the Druk Gyalpo, the leader of the land of Drukpas. Punakha, the old capital of Bhutan. Today, it is the winter residence of the central monastic body. Home to the Pungthang Dewe Chenpui Phodrang, the Palace of Great Bliss. It is here that the mortal remains of the Zhabdrung also reside in the Machen Temple. His Majesty, in keeping with the century-old tradition of the Druk Gyalpos, is travelling from the present-day capital, Thimphu, to Punakha, to the Machis Kunde or Holy Presence. Today is the second day of the ninth month in the year of the Earth Male Dog, according to the Bhutanese calendar, the 31st of October 2008. On the beautiful morning of this auspicious and historical day, His Majesty, accompanied by Her Majesty the Queen Mother, Ashi Duju Wangmo Wangchuck, is escorted from the grounds of the Lingkana Palace in Thimphu by the Prime Minister, the Council of Ministers, and other senior government officials. On arrival at Dochula, the mountain pass, which stands at a height of 3,050 meters above sea level between Punakha and Thimphu, His Majesty is formally received by the Minister of Economic Affairs and senior government officials. His Majesty pays a visit to the Druk Wangyal Temple while at Dochula. Presided over by the Dorji Lopen, the central monastic body is performing the Kasung, protective deity, and Kuntu Zangpo, all accomplishing prayers at the Druk Wangyal Temple. His Majesty offers prayers and is served with the Tende Suja ceremonial tea. His Majesty descends from the Dochula Pass towards the Punakha Valley, which lies at a height of 1,200 meters. On arrival at Likithang, which lies in the vicinity of Punakha Dzong, His Majesty's arrival is announced by the monks of the central monastic body with Serda, salutation music by monastic orchestra, from the rooftop of the Punakha Dzong. At the bridge over the Mochu River, the Minister of Home and Cultural Affairs, the five Lobos of the central monastic body, and other senior government officials receive His Majesty. His Majesty is then escorted to the Lingka Palace at Punakha with the Chibdrel procession. Chibdrel is a ceremonial reception that holds its origin to the time of the historical Buddha Shakyamuni. It is believed that when the Buddha, after liberating his mother from the realm of the gods, made ready to descend to earth to a place called Shankarthal, the inhabitants of Shankarthal and the Hindu god Indra held one of the most elaborate and lavish receptions the world had ever seen. The Chibdrel ceremony is a tribute to that occasion. His Majesty arrives at the entrance of the Lingka Palace at Punakha Dzong and is formally received by the royal family. His Majesty the Fourth Druk Gyalpo Jigme Singye Wangchuck and the presiding 78 Je Khenpo, Supreme Head Abbot of the Central Monastic Body, receive His Majesty together. The Marchang wine offering ceremony is conducted on the courtyard of the Lingka Palace by the Chamberlain to the Fourth King. As the ceremony concludes, His Majesty proceeds to the Thangzo Palace grounds to grant an audience to the people of the three neighboring districts of Punakha, Wangdue Phodrang and Gasa, who have come to offer their respects. His Majesty is accompanied by His Majesty the Fourth Druk Gyalpo. His Majesty the King and His Majesty the Fourth Druk Gyalpo, Their Majesties the Queen Mothers and members of the royal family serve lunch to the people assembled for this historical occasion. The students and people of the Punakha Dzongkhag have prepared traditional songs and dances for His Majesty to mark this special occasion. His Majesty also participates in an archery match that is specially organized for the occasion. His Majesty retires for the day, having travelled from the capital, served lunch to the people, and having taken part in the celebrations. People from different walks of life, different communities, and different age groups attended the gathering, united in joy and happiness. Today is the third day of the ninth month in the year of the Earth Male Dog, according to the Bhutanese calendar, the 1st of November 2008. Today is the third day of the ninth month in the year of the Earth Male Dog, according to the Bhutanese calendar, the 1st of November 2008. At this historic dzong of mystical origin, decorations and arrangements are made keeping with the age-old traditions, for it is the coronation of our Druk Gyalpo, a very special day for every Bhutanese. His Majesty the Fourth Druk Gyalpo arrives, followed by Her Majesty the Royal Grandmother, Their Majesties the Queen Mothers and members of the royal family. The Honorable Prime Minister arrives, accompanied by the Council of Ministers and senior government officials. Representatives of the Central Monastic Body and Buddhist masters from across the nation and abroad are also in attendance at this sacred ceremony. guests congregate at the Dzong courtyard. The Thongdrel of the Zhabdrung Phuensum Tshog is unfurled specially for this special occasion. The Thongdrel carries with it a deep reverence in the Buddhism world, for it is believed that one attains liberation at the mere sight of it. At the Lingka Palace, the Prime Minister, accompanied by the Council of Ministers, formally receive and escort His Majesty to the Dzong with the Chibdrel procession. The Lobis of the Central Monastic Body, the Home and Cultural Affairs Minister, and civil servants of the Punakha district, along with the public, line the path to the Dzong, offering their respect to His Majesty. At the entrance of the Dzong, the Chief Justice, the Speaker of the National Assembly, the Chairperson of the National Council, and the opposition leader formally receive His Majesty. On arrival at the door to the Machim Temple, His Majesty the Fourth Druk Gyalpo and His Holiness the Je Khenpo receive His Majesty the King. The most sacred communion between the Zhabdrung and His Majesty the King is preceded by a simple Marchang ceremony. The Dronyid of Trongsa, His Majesty's secretary, conducts the Marchang. The Marchang ceremony is a Vajrayana Buddhist ritual. It is an offering ceremony that is performed at the beginning of any important work or occasion. The offering is dedicated to all sentient beings with special mention of the protective deities of the country. It is believed that by doing so, any work that one undertakes will be accomplished successfully without any obstacles. His Majesty the King, accompanied by His Majesty the Fourth Druk Gyalpo and His Holiness the Je Khenpo, enter the Machim Temple. This has been the tradition for all the Druk Gyalpos to receive the inaugural and ceremonial dar from the Machis Kundu or holy room. The dar are five silk scarves in five different colors: red, blue, green, yellow, and white, called the Jinchen gi dar. While the ceremonies in the Machim Temple are taking place, the royal family and other guests sit in the Kunre or assembly hall with the monks from the central monastic body. The Druk Gyalpo, after receiving the Jinchen gi dar, enters the Machim courtyard and is escorted to the Kunre with the Chibdrel procession. His Majesty the Druk Gyalpo is seated in front of King Suddhodana's son Shakyamuni in the center. To his right sits His Majesty the Fourth Druk Gyalpo, and His Holiness the Je Khenpo sits to the left. Members of the royal family and senior dignitaries all participate in the Shudri Phuensum Tshog, celebration of harmonious fruition, The Shudri Phuensum Tshog concludes. The Dorji Lopen, the ministers, the head of the armed forces, the chief of police and people's representatives together offer mandalas of the body, speech, mind, wisdom, and enlightened deeds to His Majesty for His Majesty's long life. His Holiness the Je Khenpo offers auspicious objects and prayers for His Majesty's enlightened vision and enlightened deeds to accomplish without hindrance. His Holiness offers the Tshela Namsum statues, the three bodhisattvas of longevity for eternal life. The Gyalwa Ringa, the five symbols of empowerment. Dorji, indestructibility, Rinchen, wealth, Pema, beauty and purity, Reldri, wisdom, Khorlo, universality. The Tashi Zeh Gyad, eight auspicious articles. Melong, a mirror. Jiwang, medicine. Sho, curd. Tsadurwa, incense. Bilwa, fruit. Dungkar Ekhil, right whorled conch shell, vermilion and yellow mustard. The Gyalsey Nadun, seven precious symbols of the Universal Emperor. The Wheel of Dharma, the Elephant of Fortitude, the Horse of Swiftness, the Jewel of Fulfillment, the Queen of Devotion, the Minister of Wisdom, and the General of Valor. And the Tashi Tagye, the eight auspicious signs. The Knot of Eternity, the Wheel of Universality, the Lotus of Truth, the Banner of Victory, the Umbrella of Supremacy, the Treasure of Prosperity, the Right Whorled Conch of Fame, and the Fish of Wisdom. His Holiness the Je Khenpo presides over the Nyudrup Lawang, or the acquisition of worldly and spiritual virtues ceremony. A special Amida Buddha prayer ceremony has been in session, presided over by His Holiness. It has been specially conducted by His Holiness for His Majesty's long life as a part of the prayers and rituals performed for the coronation. Its conclusion is today, and His Holiness the Je Khenpo offers holy water and holy flower pills to His Majesty. With the offering of the Tashi Melam, the ceremonies in the Kunre for the coronation comes to an end. The offering of Tridar felicitations is initiated by His Holiness the Je Khenpo and His Majesty the Fourth Druk Gyalpo. Followed by Her Majesty the Royal Grandmother, Their Majesties the Queen Mothers and members of the royal family. Ministers, Buddhist masters, and foreign dignitaries offer their congratulations and gifts. The citizens of the three districts of Punakha, Wangdue Phodrang and Gasa performed songs and dances in the courtyard of the dzong, marking this momentous occasion. His Majesty joins the people in the courtyard in celebration. His Majesty, having attended all of the day's events at the Kunre and the Dzong's courtyard, is escorted by the Prime Minister and other senior dignitaries to the Lingka Palace. His Majesty the Fourth Druk Gyalpo and members of the royal family also join His Majesty. The Druk Gyalpo received the Zhinchen gyi dar from the Holy Machen. The Druk Gyalpo celebrated with his people. A happy day comes to an end for the king and people of this small and unique country that stands tall in the world arena for having addressed the human condition with a unique goal of growing towards happiness, towards gross national happiness. The fourth day of the ninth month in the year of the earth male dog, according to the Bhutanese calendar, the 2nd of November 2008. His Majesty the Druk Gyalpo, after receiving the sacred dar from the Holy Mache's Kunde, having attended all the traditional events and ceremonies scheduled for Punakha, is returning back to the capital, Thimphu. Before returning back to the capital, the Druk Gyalpo pays his respect to the protective deities of the country at the Gungkhang Temple. His Majesty grants an audience to His Holiness the Je Khenpo, after which His Holiness escorts His Majesty to the Dzong courtyard. Here, His Holiness sees off the Druk Gyalpo as he departs for Thimphu. The monks of the central monastic body line the road as well as the bridge over the Mochu River in respect and tribute to their Druk Gyalpo. The Druk Gyalpo is received by the Loebeos of the central monastic body, senior government officials, people's representatives, and the public at the other end of the bridge. The Prime Minister and the Council of Ministers escort His Majesty back to Thimphu, just as they did for the trip from Thimphu to Punakha. Students and people from all walks of life line the national highway, burning incense and bearing offerings for their Druk Gyalpo. The Druk Gyalpo, in the true spirit of a people's king, met with the people of Punakha, who had lined up along the roadside to offer their respects to their king. ཏེ་མ་པ་འབྲུག་རྒྱལ་བཞི་པ་སྐུ་ཚེ་ཞབས་པད་བརྟན་ནི་དང་ཏེ་རྒྱལ་ཁབ་ནང་ལུ་ཏེ་བདེ་སྐྱིད་ཀྱི་ཉིམ་ཤར་ནི་གི་ཏེ་སྨོན་ལམ་ལེགས་ཤོམ་སྦེ་བཏབ་ནུག་ཏོ། Similarly, on arrival at the outskirts of the capital, students and citizens of Thimphu lined the roads, burning incense and bearing offerings in tribute to their new monarch. His Majesty graces them all with his presence and personal attention. In the process of interacting with his people, amidst incense smoke and flower offerings, His Majesty arrives at the capital for the first time as the Druk Gyalpo. As the Druk Gyalpo makes his way to the Lingkana Palace, the Council of Ministers and other senior government officials formally receive their Druk Gyalpo. The Druk Gyalpo is escorted with the Chibdrul procession to the Lingka Palace. The royal bodyguards formally receive His Majesty the King with the presentation of the Guard of Honour and offer their allegiance to their monarch. Finally, with the royal chamberlain performing the Marchang offering, the day's events conclude and the Druk Gyalpo retires to the Lingka Palace. The Druk Gyalpo has arrived at his capital.